ལགས། ཏེ་ལས་རིམ་གཟིགས་མི་ཡོངས་ལུ་ཏེ་དང་པ་ར་ང་རའི་ཁ་ཐུག་ལས་བཀྲ་ཤིས་བདེ་ལེགས་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་ནི་ལགས། ད་མ་པ་འདི་ལྟ་བུ་ནང་ལས་རིམ་ཕུལ་བཞིན་དུ་ད་ང་ལྟ་བུ་ར་ཞུ་དོ་ལགས། ད་ད་རེས་སྐབས་ཅིག་འདི་ཏེ་ང་བཅས་རྒྱང་བསྒྲགས་ཀྱི་ཐོག་ལས་སྦེ་ད་འདི་ནམ་ཅིག་གི་ཚེ་ཏེ་ཁག་ཆེ་བ་འདི་ང་བཅས་ས་གནས་གཞུང་ཨིན་མས། ས་གནས་གཞུང་འབདཝ་ད་ལུ་ག་ར་སྤྱི་འོག་དང་རྒེད་འོག་ཚུ་ཨིན་མས་ཟེར་ལགས། ད་ང་བཅས་རྒྱང་བསྒྲགས་ཀྱིས་འབད་རུང་རྒྱང་མཐོང་འབད་རུང་གསར་ཤོག་ཚུ་གིས་འབད་རུང་མང་ཆེ་བ་ཅིག་རྒྱལ་ས་ལྟེ་བ་དང་ཁྲོམ་སྡེ་ཚུ་ནང་ལས་ཕར་རྐྱངམ་ཅིག་ཏེ་གནས་སྟངས་འདི་ང་བཅས་སྙན་ཞུ་གིས་འབད་སྡོད་པ་ལུ་ཏེ་དུམ་གྲ་ཅིག་མི་ཚུད་ནི་སྦེ་མནོ་སྟེ་གིས་སྦེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ད་རྒེད་འོག་ཚུ་ནང་ལས་ཕར་འགྱོ་སྟེ་གིས་སྦེ་ལགས། ད་ཁོང་གི་གོང་འཕེལ་གྱི་ལས་སྣ་འདི་ཚུ་ག་དེ་སྦེ་འགྱོ་དོ་ག། དེ་དང་བསྟུན་པའི་གི་དཀའ་ངལ་གདོང་ལེན་འདི་ཚུ་ཡང་ག་ཅི་ར་ཡོདཔ་ཨིན་ན་ང་བཅས་ཀྱིས་ས་གནས་ཁར་ངོ་མ་འགྱོ་སྟེ་གིས་སྦེ་མིག་མཐོང་ལག་བཟུང་འབད་དེ་གིས་སྦེ་ལས་རིམ་དེ་སྦེ་ཕུལ་དོ་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ཀྱི་ལས་རིམ་འདི་ཡང་ཏེ་རྒེད་འོག་གོང་འཕེལ་གྱི་བསྐྱར་ཞིབ་ཀྱི་ལས་རིམ་ཟེར་ཏེ་གིས་སྦེ་དེ་སྦེ་ཕུལ་དོ་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་ཀྱི་ཐད་ཁར་སྦེ་འབད་བ་ཅིན་ལགས་པདྨ་དགའ་ཚལ་རྫོང་ཁག་རྫོང་དཔོན་རྒེད་འོག་ནང་ལུ་ལྷོད་དེ་གིས་སྦེ་ཞུ་ནི། ད་ནཱ་ལུ་ཡང་ཏེ་གནས་སྟངས་འདི་ག་དེ་སྦེ་ཡོད་ག། ཡང་ན་གཞུང་ལས་རྒྱབ་སྐྱོར་ཚུ་ག་དེ་སྦེ་ཐོབ་དོ་ག། གཞུང་ལས་རྒྱབ་སྐྱོར་ཐོབ་མི་མ་དངུལ་ཚུ་ཚུལ་མཐུན་སྦེ་ག་དེ་སྦེ་སྤྱོད་དོ་ག་ཟེར། ཡང་ན་མ་དངུལ་ར་ཏེ་ལང་སྦེ་མ་ཐོབ་པའི་ཁར་བརྟེན་ཏེ་གིས་སྦེ་ཏེ་རྒེད་འོག་གི་ཏེ་སྤྱི་འོག་གི་མི་སེར་ཚུ་ལུ་ཏེ་དཀའ་ངལ་དང་སྐྱིད་སྡུག་ཚུ་ད་ལྟོ་བར་ན་ཡང་ཏེ་ཕོག་སྟེ་གིས་ཡོདཔ་ཨིན་ནམ་མེན་ན་ཚུ་ཡང་ཏེ་ང་བཅས་ཀྱིས་ཏེ་མི་མང་ལུ་ནཱ་ཏེ་འདྲི་གི་འབད་དེ་གིས་སྦེ་ཏེ་ཁ་གསལ་ཏོག་ཏོ་སྦེ་ར་དེ་སྦེ་ཕུལ་གེ་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་རའི་ཁ་ཐུག་ལས་ད་ངོ་སྤྲོད་ཅིག་ཞུ་དོ་ཅིག་འབད་བ་ཅིན་ལགས། ད་དང་པ་ར་ད་རྫོང་དཔོན་རྒེད་འོག་གི་ཏེ་ཁྲི་འཛིན་ཏེ་པདྨ་རྡོ་རྗེ་ནཱ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི། ཏེ་དེ་བཟུམ་སྦེ་ར་ཏེ་ནཱ་རྫོང་དཔོན་རྒེད་འོག་གི་ཏེ་ཁྲི་འཛིན་འོགམ་དམངས་མི་ཏེ་བསོད་ནམས་ཆོས་སྒྲོན་ནཱ་བྱོན་ཏེ་གིས་སྦེ་ཡོད། དེ་བཟུམ་སྦེ་ར་དེ་གི་ཁ་ཐུག་ལུ་འབད་བ་ཅིན་ཏེ་ནཱ་གི་རྒེད་འོག་བདག་སྐྱོང་འགོ་དཔོན་ཏེ་པདྨ་དབྱངས་སྐྱིད། དེ་ལས་དེ་གི་ཁ་ཐུག་ལུ་འབད་བ་ཅིན་ཏེ་ནཱ་གི་སོ་ནམ་གྱི་རྒྱ་སྐྱེད་འགོ་དཔོན་ཏེ་བསོད་ནམས་དབྱངས་ཅན་ནཱ་བྱོན་ཏེ་གིས་སྦེ་ཡོད། ཏེ་ནཱ་ཞིབ་ཆ་ར་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཞུ་ནི་ལགས། ཏེ་ཅིག་ཏེ་ང་ར་ལས་རིམ་འགོ་འདྲེན་འཐབ་མི་ཅིག་འབདཝ་ད་ལུ་སེམས་ག་ཅི་དགའ་ཡི་ཟེར་བ་ཅིན་རྫོང་དཔོན་རྒེད་འོག་ནང་ལུ་ལགས་ས་གནས་གཞུང་འདི་ནང་ལུ་ཏེ་ཞི་གཡོགཔ་འབད་རུང་འདྲ་བཙག་འཐུ་ལས་གྲུབ་མི་འབད་རུང་ད་ཨམ་སྲུ་མང་སུ་ཅིག་སྦེ་འདུག་ཞུ་ནི་ལགས། ད་ཨ་ནི་འབད་བ་ཅིན་རྒེད་འོག་འདི་ནང་གི་མི་སེར་ཚུ་གིས་ཡང་ཕོ་མོ་འདྲ་མཉམ་ཏེ་ང་བཅས་ཀྱི་ཐག་བཅད་ནི་གི་ནང་ལུ་དབང་ཚད་ཀྱི་ནང་ལུ་ཡང་ཏེ་གྲལ་ཁར་གཏོགས་ཏེ་ཡོད་པའི་གི་རྟགས་མཚན་ཅིག་ཨིན་མས། ཏེ་གནམ་མེད་ས་མེད་སེམས་དགའ་ཡི། ཏེ་ནཱ་རྒེད་འོག་ལུ་ཡང་ཏེ་བཀྲ་ཤིས་བདེ་ལེགས་ཡོད་ཞུ་ནི་ལགས། ལགས་སོ། ད་ཁྲི་འཛིན་ད་དང་པ་དང་པ་ར་ག་ར་ལུ་སྤྱིར་བཏང་གི་ཏེ་ང་གིས་ཏེ་གནས་ཚུལ་བཟུམ་ཅིག་སྦེ་གི་ཏེ་གོ་སྐབས་ཕུལ་དོ་ལགས། ཏེ་རྫོང་དཔོན་རྒེད་འོག་འདི་ཡང་མ་གཞི་གི་ཏེ་རྫོང་ཁག་གཞན་མི་དང་ཏེ་ང་བཅས་རྒྱལ་ཁབ་ནང་གི་མི་སེར་ཚུ་གིས་ལ་ལུ་གིས་མཁྱེན་དོ་འོང་། ཏེ་ལ་ལུ་གིས་མི་མཁྱེན་དོ་འོང་། ཨ་ནི་འབདཝ་ད་དང་པ་ར་རྫོང་དཔོན་རྒེད་འོག་གི་སྐོར་ལས་ལགས་ད་མི་རློབས་འབད་རུང་ཁྱིམ་གྱི་གྲངས་ཚད་འབད་རུང་གསར་པ་དང་ཏེ་ཤེས་རིག་ག་ཅི་གི་ཐད་ལས་འབད་རུང་སྤྱིར་བཏང་གནས་ཚུལ་བཟུམ་ཅིག་སྦེ་ལགས། ད་ང་བཅས་རྒེད་འོག་གི་རྒྱ་ཚད་འབད་བ་ཅིན་སི་ཀོ་ཝེར་ཀི་ལོ་མི་ཊར་60་དེ་ཅིག་ཨིན་ཟེར་ཞུ་ནི་ལགས། ཏེ་མི་རློབས་ལས་འབད་བ་ཅིན་4000་དེ་ཅིག། ཏེ་ཁྱིམ་གུང་པ་འབད་བ་ཅིན་400་ལྷག་ཙམ་ཅིག་ཨིན་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཤེས་རིག་གི་ཧོངས་ལས་འབད་བ་ཅིན་ང་བཅས་ཀྱི་ཤེས་རིག་འབྲིང་རིམ་སློབ་གྲྭ་འོག་མ་གཅིག། དེ་ལས་ང་བཅས་ཀྱི་རྒྱ་སྐྱེད་སློབ་ཁང་གཅིག་གཉིས་ཨིན་མས་ལགས། རྒྱ་སྐྱེད་སློབ་ཁང་གཉིས། དེ་ལས་གཞི་རྟེན་ཤེས་ཡོན་ལྟེ་བ་ལྷབ་མི་གཉིས་དེ་ཅིག་ཨིན་ཟེར་ཞུ་ནི་ལགས། ཏེ་ང་བཅས་ཀྱི་མི་སེར་འདི་ཚུ་གཙོ་བོ་ར་ང་བཅས་ཀྱི་འཚོ་བ་འདི་ང་བཅས་སོ་ནམ་དང་སྒོ་ལུ་བརྟེན་ཏེ་སྡོདཔ་ཨིན་ཟེར་ཞུ་ནི་ལགས། ལགས་སོ། ད་ཁྲི་འཛིན་གནམ་མེད་ས་མེད་བཀའ་དྲིན་ཆེ། མ་བཏུབ་བཏུབ་ར་ཞུ་གནང་སྟེ་ད་ལྟོ་ར་ཅིག་མང་ཆེ་བ་ཅིག་གིས་ད་ས་གནས་ཀྱི་སྐོར་ལས་ཏེ་དེ་བཟུམ་མའི་གི་ཞུ་གནང་འབདཝ་ད་ལུ་མི་རློབས་དང་ཁྱིམ་གུང་གི་ལོ་རྒྱུས་སླབ་པའི་མང་ཤོས་ཅིག་ནང་ལུ་ད་མི་རློབས་ཀྱི་གྱངས་ཁ་འདི་དེ་ཅིག་ཡོད་ཟེར་ཁྱིམ་གུང་དེ་ཅིག་ཡོད་ཟེར་ཏེ་ཞལ་ལས་གསུངམ་མང་ཤོས་ཅིག་ད་གོ་དོ་ཡོད་པའི་གི་ལོ་རྒྱུས་ཅིག་ང་བཅས་ལེ་ཤ་ཅིག་ར་གོ་དོ་ལགས། དེ་མང་ཤོས་ཅིག་ད་ཚ་གྱང་ཆེ་བའི་གི་གནད་དོན་ཅིག་ལུ་འགྱུར་དོ། ཏེ་ནཱ་ག་དེ་སྦེ་ཡོད་དེ་ལགས། ནཱ་གུང་སྟོང་གི་ཐད་ཁར་ལྷོདཔ་ད་ལུ་ང་བཅས་ནཱ་རྫོང་དཔོན་རྒེད་འོག་ཡོད་ཟེར་ཞུ་ནི་ལགས། ང་བཅས་ནཱ་རྫོང་དཔོན་རྒེད་འོག་ལུ་འབད་བ་ཅིན་ཧ་ལམ་25་ལྷག་ཙམ་ཅིག་ཡོད་ཟེར་ཞུ་ནི་ལགས། གུང་སྟོང་ལགས། ཏེ་ང་བཅས་གུང་སྟོང་གི་ཡོད་ཟེར་ཞུ་ནི་ལགས། ང་བཅས་ལོ་ལྟར་བཞིན་དུ་ད་གུང་སྟོང་འདི་ད་ཡར་སེང་འགྱོ་དོ་ཟེར་ཞུ་ནི་ལགས། ཨིན་དེ་ར་འབད་རུང་ང་བཅས་ཀྱི་རྒེད་འོག་ཁ་ཐུག་ལས་ང་བཅས་ཀྱིས་ཐབས་ཤེས་འདི་བཏོན་དོ་ཟེར་ཞུ་ནི་ལགས། ཐབས་ཤེས་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་གུང་སྟོང་ཡོད་དེ་ར་འབད་རུང་ང་བཅས་ཁ་ཐུག་ལས་ད་མི་སེར་འདི་ཚུ་ལོག་ཚུར་ལོག་འོང་ནི་གི་དོན་ལས་ལགས། གུང་སྟོང་ཡོད་དེ་འབད་རུང་ང་བཅས་ཀྱིས་གཞན་མི་མི་འདི་ཚུ་ནཱ་སྡོད་མི་བཟུམ་ཅོག་ར་འཐདཔ་སྦེ་ང་བཅས་ཀྱིས་གོ་སྐབས་དེ་སྦེ་ར་ཕུལ་དོ་ཟེར་ཞུ་ནི་ལགས། གཞུང་ལས་ཅ་ལ་ཐོབ་སྟེ་འབད་རུང་ཏེ་གོ་སྐབས་འདྲ་མཉམ་ཕུལ་སྦེ་ཏེ་ང་བཅས་ཀྱིས་ཐབས་ཤེས་ཨ་ནེ་སྦེ་སྒྲིག་དོ་ཟེར་ཞུ་ནི་ལགས། དེ་དང་དེ་མ་ཚད་ང་བཅས་ཀྱི་གཡུས་ཁ་ལུ་གཡུས་ཚན་རེ་རེ་ལུ་ལྷ་ཁང་རེ་རེ་ཡོད་ཟེར་ཞུ་ནི་ལགས། མི་མང་ལྷ་ཁང་། དེ་ནང་ད་རིམ་བཞིན་དུ་ང་བཅས་ཚེས་བཅུ་འདི་ཚུ་གནང་ནི་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་གུང་སྟོང་ཡོད་མི་འདི་ཚུ་ཡང་ང་བཅས་ཀྱིས་ཨིན་ཅི་མིན་ཅི་འདྲ་འདྲ་སྦེ་ར་ང་བཅས་ཀྱིས་ཏེ་དེ་སྦེ་གནང་སྟེ་བཅུག་དོ་ཟེར་ཞུ་ནི་ལགས། ཁོང་ཚུ་ཨ་ནི་བཅའ་མར་གཏོགས་བཅུག་དོ་ཟེར་ཞུ་ནི་ལགས། ང་བཅས་གུང་སྟོང་ཡོད་ཟེར་གུང་སྟོང་བཞག་ད་པ་ཅིན་དོ་རུང་གཅིག་ཨ་ནི་སྦེ་བཞག་མས་ཟེར། གཉིས་གུང་ཡངས་སྦེ་བཞག་མས་ཟེར། གསུམ་བཞི་ཨ་ནི་སྦེ་འགྱོ་ནི་མས་ཟེར་མནོ་སྟེ་གིས་སྦེ་ང་བཅས་རྒེད་འོག་ཚོགས་སྡེ་ནང་གྲོས་བསྟུན་འབད་དེ་གིས་སྦེ་ང་བཅས་གུང་སྟོང་ཡོད་དེ་ར་འབད་རུང་ད་ནཱ་མེད་དེ་འབད་རུང་གཞན་མི་ས་གནས་ཐེམ་ཐེ་ཁ་ལས་ཕར་ཡོད་མི་འདི་ཚུ་ང་བཅས་ཀྱི་ཚོགས་པ་འདི་ཚུ་གི་ཕར་ལུ་ཨ་ནི་གྲོས་བསྟུན་ནང་ལུ་ཁ་སླབ་སྟེ་ང་བཅས་ཀྱིས་ཨ་ནི་སྦེ་འབད་ཡི་ཟེར་ཨ་ནི་སྦེ་ཡོད་ཟེར། ཏེ་འབདཝ་ད་ལུ་ཏེ་ཁོང་ཚུ་ཡང་འབད་དོ་མིན་འདུག་ཟེར་ཞུ་ནི་ལགས། ང་བཅས་ནཱ་ཡོད་མི་འདི་ཚུ་འདྲ་འདྲ་ར་བཅའ་མར་གཏོགས་དོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ལགས་ལགས་ཁྲི་འཛིན་འོགམ་ད་དམངས་མི་ལུ་ཞུ་གེ་ལགས། ང་གིས་ད་ཅི་ང་བཅས་ཀྱི་རྒེད་འོག་ནང་ལས་ཕར་ལུ་གོང་འཕེལ་གྱི་ལས་སྣ་འགོ་འདྲེན་འཐབ་འབདཝ་ད་ལུ་ ད་མ་གཞི་གི་ཏེ་དགའཝ་མ་དགའཝ་གི་གནམ་མེད་ས་མེད་ཅིག་ཏེ་མི་འོང་། ཨིན་དེ་ར་འབད་རུང་ད་སྤྱི་འོག་ཚུ་ནང་ལུ་ཕར་འདྲ་མཉམ་གོང་འཕེལ་འདི་དུམ་གྲ་ཅིག་དཀའ་ངལ་ཡོདཔ་བཟུམ་སྦེ་ས་གནས་མང་ཤོས་ཅིག་ནང་ལུ་ལ་ལུ་ཅིག་ནང་ལུ་ཏེ་གནམ་མེད་ས་མེད་རྒྱབ་སྐྱོར་མེདཔ་བཟུམ་སྦེ་གི་ཏེ་ལ་ལུ་ཅིག་ནང་ལུ་ཡོད་པའི་གི་ཏེ་ཆུ་ཡོད་ས་ཆགཔ་བཟུམ་སྦེ་གི་གནས་སྟངས་ལེ་ཤ་ཅིག་འདུག། ནཱ་མཚོ་བལ་རྒེད་འོག་ནང་ལུ་འདི་ཚུ་ག་དེ་སྦེ་མཛད་དོ་ག་ཟེར་བ་ཅིན་ལགས། ང་བཅས་མཚོ་བལ་རྒེད་འོག་ནང་འབད་བ་ཅིན་དེ་བཟུམ་སྟབས་མ་བདེཝ་མ་ཐོན་ཟེར་ཞུ་དོ་ལགས། ག་ཅི་སྨོ་ཟེརཝ་ད་ལགས་ང་བཅས་ར་ག་ཅི་ར་འཆར་གཞི་གི་ལཱ་འབད་རུང་ང་བཅས་ར་ཏེ་བདུན་ཕྲག་གི་ཞལ་འཛོམས་ཚུ་ཡོད་ཟེར་ཞུ་ནི་ལགས། ཨ་ནི་སྒང་སྟབས་བདེ་ཏོག་ཡོད་མེད་ཏེ་ང་བཅས་ར་ཚོགས་པ་ག་ར་དེ་ལས་ང་བཅས་ར་སོ་ནམ་རྒྱ་སྐྱེད་དེ་ལས་ང་བཅས་ར་སྒོ་ནོར་ལས་དེ་ལས་ང་བཅས་ར་ག་ར་བསྡོམས་ཏེ་སྦེ་ཏེ་གསུང་གྲོས་གནང་སྟེ་མཐུན་སྒྲིལ་འབད་དེ་ར་ཕུལཝ་ད་དེ་བཟུམ་ད་ལྟོ་ཚུན་ཚོད་འདི་མ་ཐོན་ཟེར་ཞུ་ནི་ལགས། ལགས། ད་ལྟོ་ལུ་མང་ཤོས་ཅིག་ད་མ་པ་ད་མ་ཁྲི་འཛིན་གྱི་ཁ་སྐོང་ཞུ་ནི་ཡོདཔ་འོང་། མཚོ་བལ་རྒེད་འོག་ནང་བཟུམ་འབདཝ་ད་ལུ་ད་རེས་ཀྱི་གནས་སྟངས་ནང་དཀའ་ངལ་ཆེ་ཤོས་ཅིག་ག་ཅི་ཡོད་ག་ཟེར་མི་ཅིག་ལགས། ད་དཀའ་ངལ་ཆེ་ཤོས་འདི་མང་ཤོས་ར་ཆུ་ཨིན་ཟེར་ཞུ་ནི་ལགས། ཆུ་གི་འབད་ནི་ཆུ་གི་ཐད་ཁར་ལྷོདཔ་ད་འབད་བ་ཅིན་ལགས། ད་ཧེ་མ་ནཱ་འགོ་དང་པ་གཞུང་གིས་ཁོད་མ་རི་ཡང་བཏོན་ཏེ་གནང་ཡི་པ་ལགས། ཟད་འགྲོ་མང་རབས་ཅིག་གནང་སྟེ་ལགས། ཨིན་དེ་ར་འབད་རུང་ཨ་ཙི་ང་བཅས་ཆུ་གི་དཀའ་ངལ་འབད་ནི་འདི་གིས་ལགས། ད་ལྟོ་མང་ཤོས་ར་ཆུ་ལུ་ར་བརྟེན་དོ་ཟེར་ཞུ་དོ་ལགས། ཞུ་ནི་ལགས། ད་ཁྲི་འཛིན་འདི་ལུ་ད་ཆུ་ཟེརཝ་ད་ལུ་ད་རུང་ཁག་དབྱེ་དགོ་པས་མས་ལགས། ད་འཐུང་ཆུ་ཨིན་ན་ཞིང་ཆུ་ཨིན་ན་འདི་ཚུ་ཁ་གསལ་ཏོག་ཏོ་དུམ་གྲ་ཅིག། ལགས་སོ་ལགས། ད་ང་བཅས་ནཱ་མཚོ་བལ་རྒེད་འོག་ནང་འབད་བ་ཅིན་ཞིང་ཆུ་འདི་ལོ་རྒྱུས་ར་མེད་ཟེར་ཞུ་ནི་ལགས། ང་བཅས་ག་ར་ནི་སྐམ་ཞིང་འབད་ནི་གི་ད་ཆུ་ཞིང་འདི་ར་མེད་ཟེར་ཞུ་ནི་ལགས། ཏེ་ང་བཅས་ནཱ་ལུ་འཐུང་ཆུ་འདི་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་ཅི་མང་མི་གིས་ཞུ་དོ་བཟུམ་སྦེ་ད་གཞུང་གི་ཁ་ཐུག་ལས་ཏེ་ཐུགས་བསམ་བཞེས་ཏེ་གི་སྦེ་ང་བཅས་ཁོད་མ་རི་འདི་ནཱ་གཞི་བཙུགས་གནང་སྟེ་གི་སྦེ་ཏེ་ཧ་ལམ་ཕན་ཐོགས་ཅི་ལགས། དོན་ཅིག་ཨིན་དེ་ར་འབད་རུང་ང་བཅས་འཕྲུལ་ཆས་ཅིག་འབདཝ་ལས་བརྟེན་ཏེ་གི་སྦེ་ཏེ་འཕྲལ་འཕྲལ་ར་མེདཔ་ཤོར་ཏེ་གི་སྦེ་ད་ལྟོ་ང་བཅས་ཨ་ཙི་ཅིག་ཏེ་ཕན་མ་ཐོགས་པར་ཡོད་ཟེར་ཞུ་ནི་ལགས། ཨིན་དེ་ར་འབད་རུང་ང་བཅས་རྒེད་འོག་བདག་སྐྱོང་ཁ་ཐུག་ལས་ཏེ་ང་བཅས་ཀྱི་གཞུང་ལས་གནང་མི་གི་མ་དངུལ་འདི་ཚུ་ཚོགས་པ་འདི་ཚུ་གཅིག་ཁར་གྲོས་བསྟུན་འབད་ང་བཅས་མི་སེར་ཚུ་ཁར་གྲོས་བསྟུན་འབད་ཏེ་དཀའ་ངལ་ཡོད་མི་འདི་ཚུ་ཆུ་དཀའ་ངལ་ཡོད་མི་འདི་ཚུ་ས་གོ་ལས་ཕར་ང་བཅས་ཀྱིས་ཆུ་ཡོད་མི་འདི་ཚུ་ག་ར་ཆུ་བཏོན་ཚར་ཡི་ཟེར་ཞུ་ནི་ལགས། ཏེ་ལ་ལུ་ཅིག་མ་པ་ལས་ར་ནི་རྐ་མེད་མི་འདི་ཚུ་འདི་ང་བཅས་ཁ་མ་ལས་ཡང་ད་ང་བཅས་འཕྲུལ་ཆས་པམཔ་གི་ཐོག་ལས་གི་སྦེ་ང་བཅས་འགོ་བཙུགས་ཅི་ཟེར་ཞུ་ནི་ལགས། ཏེ་ལ་ལུ་ཅིག་ད་ལྟོ་འགོ་བཙུགས་པའི་སྒང་ཨིན། ལ་ལུ་ཅིག་ཚར་ཡི་ཟེར་ཞུ་ནི་ལགས། ཏེ་དོ་རུང་ང་བཅས་ཀྱིས་འབད་དགོཔ་ལེ་ཤ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱི་མ་དངུལ་འབད་བ་ཅིན་ང་བཅས་འབྲུག་གཞུང་ལས་གནང་མི་གི་རྒེད་འོག་གི་མ་དངུལ་གྱི་མང་ཤོས་ར་ང་བཅས་ཆུ་ལུ་ད་ང་བཅས་ཀྱིས་བགོ་བཀྲམ་འབད་དོ་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཨ་ནི་གཞུང་ལས་གནང་མི་གི་ཏི་རུ་མ་ལང་སྟེ་འབད་རུང་ང་བཅས་ཀྱིས་ཕར་ལས་ཚུར་ལས་གྲོགས་རམ་འཚོལ་ཏེ་གི་སྦེ་ང་བཅས་ཀྱིས་ས་གནས་གཞུང་སྐྱོང་ལུ་ཞུ་སྟེ་གི་སྦེ་གནམ་གཤིས་འགྱུར་བ་གི་ཨི་ཡུ་གི་ང་བཅས་མ་དངུལ་གྱི་ཐོག་ལུ་སྦེ་ང་བཅས་ཆུ་ཨ་ནི་འཕྲུལ་ཆས་པམཔ་གི་ཐོག་ལས་གི་སྦེ་བཏོན་ཏེ་སྦེ་ང་བཅས་དཀའ་ངལ་སེལ་དོ་ཟེར་ཞུ་ནི་ལགས། ཨིན་དེ་ར་འབད་རུང་ང་བཅས་ཀྱིས་ད་ལྟོ་དཀའ་ངལ་སེལ་བརྒྱ་ཆ་ལས་བརྒྱ་ཆ་སེལ་ཚར་ཡི་ག་ཟེར་བ་ཅིན་ང་བཅས་བརྒྱ་ཆ་བརྒྱ་ཆ་སེལ་མ་ཚར་ཟེར་ཞུ་ནི་ལགས། ང་བཅས་ཀྱིས་ཧ་ལམ་བརྒྱ་ཆ་60་70་དེ་ཅིག་ང་བཅས་ཀྱིས་སེལ་དོ་ཟེར་ཞུ་ནི་ལགས། ད་ལས་ཕར་འབད་རུང་ད་ལྟོ་ལྷག་འཕྲོ་ཡོད་མི་བརྒྱ་ཆ་20་ལྷག་ཙམ་ཡོད་མི་འདི་ང་བཅས་ཀྱིས་སེལ་ནི་གི་ང་བཅས་ཀྱི་རེ་བ་ར་ཨིན། ང་བཅས་ཀྱི་འཆར་གཞི་ནང་གནས་སྦེ་ཨིན། ཏེ་ང་བཅས་གཞན་མི་ང་བཅས་ཀྱི་ལས་ཁུངས་ལས་སྡེ་ཁག་ལས་ཕར་ཚུར་ཡང་ང་བཅས་ཀྱི་ནི་ཆུ་གི་སྐོར་ལས་ར་ང་བཅས་ཀྱིས་སྤྲོ་བ་བསྟན་དོ་ཟེར་ཞུ་ནི་ལགས། ང་བཅས་ཀྱིས་སྤྲོ་བ་བསྐྱེད་སྦེ་ཏེ་ང་བཅས་ཀྱི་ཤུགས་ང་བཅས་ཀྱི་ལས་རིམ་འདི་ནང་ར་ང་བཅས་ཀྱིས་དཔའ་ཉམས་བསྐྱེད་སྦེ་ང་བཅས་ཀྱིས་འདི་ནང་ལཱ་འབད་དོ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ལྟ་མ་ང་ཡང་དུམ་གྲ་ཅིག་ད་ལོག་སྟེ་ར་ཞུ་དགོ་པའི་བག་ཆགས་འཕྲོ་མཐུད་དེ་སྦེ་ར་ཞུ་འོང་། ལགས་སོ་ལགས། ད་སོ་ནམ་རྒྱ་སྐྱེད་འགོ་དཔོན་ལུ་ཞུ་གེ་ལགས། ང་རའི་ཁ་ཐུག་ལས་དང་པ་འདི་ང་གིས་གོ་སྐབས་ག་ཅི་ཕུལ་དོ་ཟེར་བ་ཅིན་ནཱ་སོ་ནམ་རྒྱ་སྐྱེད་འགོ་དཔོན་གྱི་ཁ་ཐུག་ལས་ནཱ་མཚོ་བལ་རྒེད་འོག་ནང་འབད་རུང་ར་ལགས། འབྲུ་སྣ་གི་རིགས་འབད་བ་ཅིན་ག་ཅི་ར་ཚོར་དོ་ག། དངུལ་ཐོག་གི་རིགས་འབད་བ་ཅིན་མི་སེར་ཚུ་གིས་ག་ཅི་ནང་ལུ་ར་ད་སེམས་ཤུགས་བསྐྱེད་དེ་གི་སྤྲོ་བ་བསྐྱེད་དེ་གི་སྦེ་ཏེ་ལག་ལེན་འཐབ་དོ་ག། དེ་ཚུ་སྐོར་ལས་ད་གནས་ཚུལ་བཟུམ་ཅིག་སྦེ་དང་པ་རང་ཅིག་གསུང་གནང་ཤིག་ལགས། དང་པ་ར་ང་གིས་ང་བཅས་ར་མཚོ་བལ་རྒེད་འོག་གི་ས་གནས་ཨ་ནི་མཐོ་ཚད་སྐོར་ལས་ཞུ་གེ། ཏེ་མཐོ་ཚད་འབད་བ་ཅིན་ང་བཅས་རྒྱ་མཚོ་མཐའ་མ་ལས་མི་ཊར་700་ལས་མི་ཊར་2100་གི་བར་ན་ཆགས་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་མཚོ་བལ་རྒེད་འོག་ནང་འབྲུ་སྣ་དགུ་གི་རིགས་ག་ཅི་ར་ཚོར་ག་ཟེར་བ་ཅིན་ཏེ་མ་པ་ཚོར་ནི་འདི་ག་ར་ཚོར་ཟེར་ཞུ་ནི་ལགས། དེ་འབདཝ་ད་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་ཤུགས་ར་ག་ཅི་ལུ་བཏོནམ་སྨོ་ཟེར་བ་ཅིན་ཏེ་གེ་ཛ་དེ་ལས་པེ་ཀ་དེ་ལས་ཀ་དེ་ལས་མེམ་ཇ་ཨ་ནེམ་ཅིག་ལུ་ཤུགས་བཏོན་དོ་ཟེར་ཞུ་ནི་ལགས། ཏེ་ང་བཅས་ར་དངུལ་ཐོག་གི་ཨ་ནི་འབད་བ་ཅིན་ང་བཅས་ནཱ་མཚོ་བལ་རྒེད་འོག་འབད་བ་ཅིན་ང་བཅས་ར་ཨ་ནི་ཆུ་ཞིང་འདི་མེད་པས་ལགས། ཏེ་མེད་ནི་འདི་གིས་ཏེ་ང་བཅས་མི་སེར་སོ་ནམ་པ་ཚུ་གིས་ཨ་ནི་དངུལ་ཐོག་ཁོང་ཚུ་ཨ་ནི་དངུལ་བཟོ་ས་གི་ཨ་ནི་ངོ་མ་འདི་ང་བཅས་ར་ཀེ་བ་ཨིན་ཟེར་ཞུ་ནི་ལགས། ཀེ་བ་དང་དེ་ལས་གེ་ཛ་ནི་ཨིན་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ། ནཱ་གསལ་ཏོག་ཏོ་སྦེ་ར་ཞུ་གནང་སྟེ་གསུང་གནང་སྟེ། ད་འབདཝ་ད་ཅིག་ལགས། ད་ནཱ་གི་སོ་ནམ་རྒྱ་སྐྱེད་འགོ་དཔོན་ཁ་ཐུག་ལས་དེ་སྦེ་བལྟ་འབདཝ་ད་ལུ་ད་ཁོང་གིས་སྤྲོ་བ་བསྐྱེད་མི་ད་ནཱ་ལུ་ས་ལུ་བརྟེན་ཏེ་གི་སྦེ་འཚོ་བཏུབ་མི་འདི་གིས་ད་མི་སེར་ཁོང་ར་ལུ་ད་ཕན་ཐོགས་མས་ག། ད་འོང་འབབ་ཅིག་བཟོ་ཚུགས་པས་ག། ཨ་ནི་ཅིག་ག་དེ་སྦེ་ད་ནཱ་གིས་ད་ཚུན་ཚོད་བར་ན་ཕྱག་ཞུ་འབདཝ་ད་ག་དེ་སྦེ་མཐོང་ཅི་ཏེ་ལགས། ང་བཅས་མཚོ་བལ་རྒེད་འོག་གི་ང་བཅས་ར་ཆུ་མེད་འདི་གིས་མ་པ་མི་སེར་གྱི་འདི་སྤྲོ་བ་འདི་ ལེ་ཤ་འདུག་ཟེར་ཞུ་ནི་ལགས། ཁོང་ཚུ་གིས་ཏེ་ང་བཅས་གཞན་མི་རྒེད་འོག་བཟུམ་ང་བཅས་ནཱ་ཆུ་གི་དཀའ་ངལ་ལས་འདི་གིས་ཁོང་ཚུ་གིས་ཨེམ་ཅིག་འབད་མི་ཚུགས་པས་ཟེར་ཞུ་ནི། དེ་སྦེ་ཏེ་ང་བཅས་ནཱ་གི་མི་སེར་ཟ་བ་རྒེད་འོག་གི་མི་སེར་གྱི་ང་བཅས་འོང་འབབ་བཟོ་ས་ཨིན་ངོ་མ་འདི་ང་བཅས་ཨ་ནི་ཀེ་བ་འབད་ནི་འདི་གིས་ཁོང་ཚུ་གིས་ཀེ་བ་འདི་ནང་ར་ཤུགས་བཏོན་ཏེ་ང་བཅས་ར་འོང་འབབ་བཟོ་ཚུགས་དོ་ཟེར་ཞུ་ནི་ཨིན་ལགས། ལགས་སོ། ཁྲི་འཛིན་ལགས་ཨ་ནཱ་ལུ་ཁ་སྐོང་ཅིག་ནཱ་གིས་གསུང་གནང་མ་ཅིག་ལགས། ད་ད་ཅི་ནཱ་ཁྲི་འཛིན་དང་ནཱ་གིས་འབད་བ་ཅིན་ཞིང་ཆུའི་སྐོར་ལས་ལོ་རྒྱུས་ཐོན་དགོཔ་ར་མེད་ཟེར། དུམ་གྲ་ཅིག་ང་ལུ་དོགས་པ་འདི་ཨ་རིང་ཡོད་པ་ཅིན་རྐྱངམ་ཅིག་ཞིང་ཆུ་འདི་ཞབས་ཏོག་འདི་ཕུལ་ནི་ཟེརཝ་ད་འདི་མི་བཏུབ་འོང་དོ་མས་ལགས། འཚོ་བ་སོ་ནམ་ཏེ་ལ་ལུ་གི་དངུལ་ཐོག་གི་རིགས་འབྲུ་སྣ་གི་རིགས་འབད་རུང་ལ་ལུ་ཆུ་མ་ལང་ལང་སྦེ་དགོ་པས་ཡོད། ཏེ་ད་ལྟོ་བསོད་ནམས་རྒྱ་གིས་འགོ་དཔོན་ཞུ་འབད་བ་ཅིན་རོགས་མི་སེར་ལ་ལུ་ཅིག་སྤྲོ་བ་ཡང་འདུག་ཟེར་མས། དེ་འབདཝ་ད་ཆུ་མིན་འདུག་ཟེར་མས། དེ་ཚུ་ཐབས་ལམ་ཅིག་སྒྲིག་ནི་གི་གནས་སྐབས་ཅིག་མེད་ག་ལགས། ད་མི་དགོ་ཨ་རིང་མེད་ཟེར་བའི་སྒང་ལས་བཀོ་བཞག་པ་ཡང་མི་བཏུབ་མནོཝ་མས་ལགས། འདི་ལུ་ལགས་ང་བཅས་ཀྱིས་རྒྱབ་སྐྱོར་ཕུལ་ད་ཕུལ་ཡང་མི་ཚུགས་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེརཝ་ད་ལགས་དང་པ་ར་ང་བཅས་ཆུ་འཐུང་ནི་གི་ལགས་དཀའ་ངལ་འདི་ཐོན་སྡོདཔ་ད་ཏེ་ཞིང་ཆུ་འཐེནམ་ད་འདི་ལཱ་ཁག་འདུག་ཟེར་ཞུ་ནི། ཨ་ནི་འབད་ནི་འདི་གིས་ལགས་ང་བཅས་ད་ལྟོ་ཨ་ནི་གི་སྐོར་ལས་འདི་ང་བཅས་མནོ་བསམ་བཏང་མ་ཚུགས་པར་ད་ང་བཅས་ར་འཐུང་ཆུ་ལུ་ར་རྩ་འགེངས་དོ་ཟེར་ཞུ་ནི་ཨིན་ལགས། ལགས་སོ། འདི་ད་རྒྱབ་སྐྱོར་ཕུལ་མི་ཚུགས་ཟེརཝ་ད་ལུ་ད་རྒེད་འོག་ནང་འཆར་གཞི་ག་ཅི་བརྩམ་རུང་སྤྱི་འོག་ལས་བརྒྱུད་དེ་གིས་མི་སེར་ལས་བརྒྱུད་དེ་འོང་མི་འདི་ཡང་མི་སེར་གྱི་རེ་བ་ཡོད་མི་ཚུ་ཡང་ད་རྒེད་འོག་ཚོགས་སྡེ་ལས་ད་འདི་རྒྱབ་སྐྱོར་ཕུལ་མི་ཚུགས་ཟེར་རྒེད་འོག་རྫོང་ཁག་ཚོགས་འདུ་ནང་འདི་ལྷོད་ནི་གི་རེ་བ་ཡང་མིན་འདུག། ཏེ་དེ་སྦེ་འབད་བ་ཅིན་ད། ལགས་སོ་ལགས། ལགས་སོ་ལགས། ཨ་ནི་ང་བཅས་ཀྱི་ཆུ་གི་སྐོར་ལས་ལྷོདཔ་ད་ལུ་ང་བཅས་ཀྱི་ཞིང་ཆུ་དང་ང་བཅས་ཀྱི་ཨ་ནི་འབདཝ་ད་ལུ་ཧ་གོ་ཐངས་ཨ་ཙི་ཅིག་སོ་སོ་ཨིན་ཟེར་ཞུ་ནི་ལགས། ཞིང་ཆུ་འབདཝ་ད་ལུ་ང་བཅས་ཀྱི་ཧ་གོ་ཐངས་ངོ་མ་འདི་ཞིང་ཆུ་ཟེར་བའི་སྒང་ལས་འདི་ཏེ་ཨ་རིང་ཅིག་བཟོ་ལྕང་ལཱ་རྐྱབ་འབད་བའི་སྒང་ལས་རོགས་ཕར་ལྷོ་ཕྱོགས་ཁ་ཐུག་ལས་འབད་དོ་བཟུམ་འབད་བ་ཅིན་ང་བཅས་ཀྱི་ཞིང་ཆུ་ཟེར་གོཝ་མས་ཟེར་ཞུ་ནི་ལགས། ང་བཅས་ནཱ་ལུ་ཆུ་ལ་ལུ་ཡོད་མི་ནང་ཨ་ཙི་རེ་འདི་ལག་ལེན་འཐབ་དོ་འོང་ལགས། ལ་ལུ་ཚོད་ཚོད་ནང་ལས་ཕར། དེ་འབདཝ་ད་རོགས་བཟུམ་སྦེ་ཨ་རིང་ལྕང་གླིང་རྐྱབ་ནི་དང་ཨ་ནི་ཚུ་མ་པ་ལས་མེད་ཟེར་ཞུ་ནི་ལགས། ས་དམའ་ས་ལས་ཕར་སྡོད་མི་འདི་ཚུ་ཆུ་ལངམ་ཡོད་མི་འདི་ཚུ་ཨ་ཙི་རེ་ལག་ལེན་འཐབ་དོ་ཟེར་ཞུ་ནི་ལགས། ཞུ་ནི་ལགས། ཨ་ནི་ས་མཐོ་ས་སྡོད་མི་འདི་ཚུ་ཏེ་ཆུ་མ་པ་ལས་མེད་མི་འདི་ཚུ་འདི་ཏེ་མ་པ་ལས་ལག་ལེན་འཐབ་ནི་མེད་ཟེར་ཞུ་ནི་ལགས། ང་བཅས་ཀྱིས་གནམ་བྱཱར་ལུ་ཆརཔ་རྐྱབ་དོ་ཆརཔ་ལུ་བརྟེན་ཏེ་མ་གཏོགས་ཏེ་གནམ་དགུན་ལུ་ཆུ་མ་པ་ལས་མེད་ནི་གི་ས་སྐམ་ཆུ་སྐམ་འབད་ནི་འདི་གིས་ཏེ་ང་བཅས་ཀྱི་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱིས་བཀག་ཡོད་པ་ཅིན་ང་བཅས་ཀྱིས་ག་ཏེ་ལས་ཨིན་ཏེ་ར་འབད་རུང་ང་བཅས་ཀྱིས་ཐག་རིང་ས་ག་དེ་ཅིག་ཡོད་དེ་ར་འབད་རུང་ང་བཅས་ཀྱིས་ཐབས་ཤེས་བཏོན་ནི་གི་ང་བཅས་གོ་སྐབས་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་ཆུ་བཀག་ར་མེད་ནི་འདི་གིས་ང་བཅས་ཀྱི་ཨ་ནི་ཆུ་མེད་མི་ས་གོ་ནང་འདི་ཏེ་ཞིང་ཆུ་གི་འདི་ལོ་རྒྱུས་ཐོནམ་ད་ཨ་ཙི་ལཱ་ཁག་འོང་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ལྟོ་དམངས་མི་གིས་ཞུ་མི་འདི་ཨ་ནི་ང་བཅས་ཀྱིས་བྱིན་མི་ཚུགས་ནི་ཟེར་མི་འདི་གིས་ཨ་ནི་ཨིན་མས་ཟེར་ཞུ་ནི་ལགས། མ་པ་མི་བྱིན་ནི་ཟེར་མི་བྱིན་ཟེར་མ་པ་མེན་ཟེར་ཞུ་ནི་ལགས། ང་བཅས་མི་སེར་དཀའ་ངལ་སེལ་ཐབས་ཀྱི་དོན་ལུ་ང་བཅས་ཀྱིས་ཆུ་ཡོད་པ་ཅིན་ང་བཅས་ཀྱིས་བྱིན་ནི་ར་ཨིན་ཟེར་ཞུ་ནི། དེ་འབདཝ་ད་ལུ་ཆུ་བཀག་ར་མེད་ནི་འདི་གིས་ཨ་ཙི་ཅིག་ཞིང་ནང་ལུ་ཨ་ནི་ཚོད་བསྲེ་ནང་ལུ་ཐོབ་ཚུགས་པར་ལཱ་ཁག་འོང་ནི་མས་ཟེར་བའི་གི་ཨ་ནི་ལོ་རྒྱུས་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ང་བཅས་རྒེད་འོག་ནང་ལུ་ཏེ་བཟོ་སྦེལ་རྒེད་འོག་ནང་ཏེ་འཐུང་ཆུ་དཀའ་ངལ་ཨིན་ནི་འདི་གིས་ད་ལྟོ་ཨ་ནི་ད་ཅི་ཞུ་མི་འདི་ཆུ་ཞིང་ང་བཅས་ཀྱི་ཨ་ནི་ཆུ་ཞིང་གི་ལོ་རྒྱུས་མེད་ཟེར་མི་འདི་ཨ་ནི་སྦེ་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ད་ལགས་སོ། གསལ་ཏེ་ཞུ་དགོ་པས་ལགས། སོ། ད་ཅི་ཞུཝ་ད་ཨ་ཙི་ད་ལོག་སྦེ་ཡར་སོ་བ་ལགས། ང་ར་གིས་ཞུ་མ་ཤེས་པས་ལགས། ད་བྱིན་མི་ཚུགས་ཟེར་མེན་པ་ལགས། ང་བཅས་ཕུལ་མི་ཚུགས་པས་ཟེར་ཞུ་ནི་ཨིན་ལགས། ཨ་ནི་ཨ་ཙི་ང་ར་ལོག་སྟེ་ཞུ་དགོ་པས་ཟེར་ཞུ་དོ་ལགས། ལགས་སོ། མཁྱེན་མས་ལགས། འདི་མཁྱེན་མས། འདི་དུམ་གྲ་རེ་ག་དེ་སྦེ་ར་བྱུང་ཟེར། ལགས་སོ། བདག་སྐྱོང་འགོ་དཔོན་ལགས། ད་ནཱ་ལུ་ག་ར་ལུ་ང་དེ་སྦེ་ར་ཞུ་དོ་ལགས། དང་པ་འདི་ནཱ་ང་བཅས་ཀྱི་རྒེད་འོག་ནང་འོང་སྟེ་ད་འབད་བ་ཅིན་ཁྲི་འཛིན་དང་ཁྲི་འཛིན་འོགམ་ལས་བརྩིས་ཏེ་གིས་སྦེ་མི་རློབས་འདི་གྱངས་ཁ་ཆེཝ་ཅིག་ར་མེན་མས། ལྔ་དྲུག་བདུན་བརྒྱད་དེ་ཅིག་ནང་དེ་ནང་ལུ་བདག་སྐྱོང་འགོ་དཔོན་རེ་རེ་ཨིན་ཅི་མིན་ཅི་དགོཔ་འདུག་ག་ཟེར་ང་གིས་དེ་སྦེ་ར་དྲི་བ་བཀོད་དོ། ཏེ་དེ་མེན་ཟེར་བ་ཅིན་བདག་སྐྱོང་འགོ་དཔོན་གྱིས་བདག་སྐྱོང་ཡིག་ཚང་གི་བདག་སྐྱོང་ལས་ལྷག་སྟེ་གིས་སྦེ་ལཱ་གཞན་འགན་ཁུར་གཞན་ག་ཅི་ར་འབག་དོ་ག་ཟེར་མི་ཅིག་ལགས། ནཱ་ས་གནས་གཞུང་ལས་ཐོན་མི་གི་ཏེ་ད་བཙག་འཐུ་ལས་གྲུབ་པའི་གི་རོགས་ཚོགས་པ་ལས་འགོ་བཙུགས་ཏེ་ཏེ་སྤྱི་འོག་ནང་ལུ་འབད་བ་ཅིན་འདི་ནང་འདི་དང་འབྲེལ་བའི་གི་ཏེ་འགན་ཁུར་འབག་མི་གི་ཏེ་མེདཔ་ལགས། ཏེ་ད་ནཱ་རྒེད་འོག་གི་གནས་ཚད་ཁར་ལྷོད་པ་ཅིན་ཏེ་ད་རྒཔོ་ལས་དབུ་གཙོས་ཏེ་ཏེ་དམངས་མི་ཏེ་ཁོང་གི་འགན་ཁུར་ག་དེ་དྲག་དྲག་ལེགས་ཤོམ་སྦེ་འབགཔ་མས་སྨོ་ལགས། ཏེ་ཨིན་དེ་གིས་ར་འབད་ས་ཅིག་རུང་ཏེ་གཞུང་གི་ཁ་ཐུག་ལས་ཏེ་ད་བདག་སྐྱོང་འགོ་དཔོན་ཏེ་ད་རང་གི་ཏེ་ད་ང་ར་བདག་སྐྱོང་འགོ་དཔོན་ཅིག་ཨིན་ནི་འདི་གིས་ཏེ་ཁག་ཆེཝ་འདི་ཏེ་ངེས་པར་དུ་འདུག་ཟེར་ཞུ་ནི་ལགས། ཏེ་ད་གཞན་མི་གིས་ལོགས་ཅིག་ཁ་ལས་བལྟ་བ་ཅིན་ཏེ་ད་བདག་སྐྱོང་འགོ་དཔོན་འདི་མི་དགོ་དོ་བཟུམ་སྦེ་ཏེ་ཡང་ཅིན་ཏེ་ཁྲེ་ཁྲེ་སྦེ་ཨིན་ར་ཏེ་ད་གཞུང་གི་གནས་ཚད་ཚུ་ནང་ཡང་བདག་སྐྱོང་འགོ་དཔོན་འདི་མི་དགོ་པས་ཟེར་གཞུང་གི་ཏེ་མ་དངུལ་འཕྲོ་བརླག་ཅིག་ར་མས་ཟེར་ཏེ་ལཱ་འབད་ཡི་ཟེར་བ་ཅིན་འདི་དང་འདི་འབདཝ་ཟེར་འབད་ཡི་ཟེར་བའི་གི་རྡོག་རྡོག་རི་རི་སྦེ་སྟོན་ནི་མིན་ནུག་པ་ལགས། ཨ་ནི་འབད་ནི་འདི་གིས་ཏེ་ད་འགན་ཁུར་མེདཔ་བཟུམ་ཅིག་སྦེ་མཇལཝ་མས་པ་ལགས། ཏེ་ང་རའི་ཁ་ཐུག་ལས་འབད་བ་ཅིན་ཏེ་ད་ས་གནས་གཞུང་འདི་ནང་ལུ་ཏེ་ད་བདག་སྐྱོང་འགོ་དཔོན་འདི་དགོ་ར་དགོ་པས་ངེས་པར་དུ་དགོ་པས་ཟེར་ཞུ་ནི་ལགས། ཏེ་ད་འདི་ག་ཅི་སྦེ་ཟེར་བ་ཅིན་ཏེ་ད་ས་གནས་གཞུང་ལས་གྲུབ་པའི་གི་ཏེ་ད་འགོ་ཁྲིདཔ་འདི་ཚུ་ཡོད་ཟེརཝ་ད་ལུ་ཏེ་ད་དཔྱེ་འབད་བ་ཅིན་ཏེ་ད་ཤེས་ཚད་དང་འཁྲིལ་བ་ཅིན་ཏེ་ད་ཤེས་ཚད་འདི་དང་འདི་དགོ་ཟེརཝ་ཅིག་མིན་ནུག་པ་ལགས། ཏེ་ད་ག་ཅི་བཟུམ་ཅིག་ར་འབད་རུང་ད་མར་ས་གནས་གཞུང་ཟེརཝ་ད་ལུ་ཏེ་ད་འདི་དབང་ཚད་ཆེ་བའི་ཨིན་མས་པ་ལགས། ཏེ་ད་འདི་ནང་ལས་འགོ་ཁྲིདཔ་འདི་ཚུ་ག་བཟུམ་ཅིག་ཐོན་ཏེ་གི་ར་འབད་རུང་ཏེ་རོགས་མི་སེར་འདི་ཚུ་གིས་གནམ་མེད་ས་མེད་རོགས་ལྕོགས་གྲུབ་ཡོད་ཟེར་མནོ་བ་ཅིན་ཏེ་ད་ཤེས་ཚད་ཀྱི་ཐད་ཁར་ལུ་མ་བལྟ་རུང་ཡང་ཏེ་ད་རོགས་ལྕོགས་གྲུབ་ཡོད་པ་ཅིན་ཡོད་དེ་འདི་སྦེ་ར་སྟོན་དགོཔ་འདི་ཁག་ཆེ་བས་ལགས། ཏེ་ནི་གི་ནང་ལས་ཡང་ ཏེ་ད་ང་བཅས་གཞུང་གི་ཁ་ཐུག་ལས་ཏེ་ད་བདག་སྐྱོང་འགོ་དཔོན་ཟེར་མི་ཅིག་དེ་སྦེ་དེ་གི་འགོ་ནས་བདག་སྐྱོང་འགོ་དཔོན་ཟེར་མི་ཅིག་མེད་པ་ཅིན་ཏེ་ད་དཔྱེ་འབད་བ་ཅིན་ཏེ་ད་ལཱ་གི་འགན་ཁུར་གྱི་ཐད་ཁར་ལྷོདཔ་ད་ལུ་ཏེ་ད་རྒེད་འོག་ཚོགས་སྡེ་ལས་འགོ་བཙུགས། རྒེད་འོག་ཚོགས་སྡེ་ཟེར་མི་འདི་ཏེ་ད་དེ་ང་བཅས་ཀྱི་འཆར་གཞི་ལས་སྣ་འདི་ཚུ་བརྩམ་དགོ་དེ་གིས་ར་འབད་ས་ཅིག་རུང་ཏེ་ད་རྒེད་འོག་ཚོགས་འདུ་ལས་ཀྱི་གྲོས་ཆོད་གྲུབ་སྟེ་གིས་སྦེ་དེ་འབད་མི་ཚུགས་པས། ཨ་ནི་འབད་དགོ་པ་ཅིན་ཏེ་ད་ལམ་སྟོན་གཞུང་གི་ལམ་སྟོན་འབད་མི་ཏེ་ད་གཞུང་ལས་བཏོན་མི་གི་ཏེ་ད་ཡར་ལས་བཅའ་ཡིག་དང་སྒྲིག་གཞི་ལམ་ལུགས་སྲིད་བྱུས་ལམ་ལུགས་འདི་ཚུ་ག་དེ་སྦེ་ཡོདཔ་ཨིན་ན་གཞུང་ལས་ལྷོད་དེ་ཡོད་མི་འདི་ཏེ་ད་བདག་སྐྱོང་འགོ་དཔོན་གཅིག་ལས་ཀྱིས་ཤེས་མི་ཚུགས་པས་ལགས། ཏེ་ད་གཞན་མི་གིས་མི་ཤེས་ཟེར་འདི་མེན་པས་ལགས། ཏེ་ད་འགན་ཁུར་གཅིག་གུ་ཕོག་ཞིནམ་ལས་ཏེ་ད་དེ་སླབ་དགོ་པའི་ཁར་ལུ་ཏེ་ད་ང་བཅས་ཀྱིས་ཏེ་ད་གཞུང་གི་ལམ་ལུགས་དང་འཁྲིལ་ཏེ་ལམ་སྟོན་འབད་དགོཔ་འདི་གནམ་མེད་ས་མེད་གལ་ཆེ་བས་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་ལཱ་དང་བྱ་བ་ག་ཅི་ར་འབད་རུང་ཏེ་ད་ས་གནས་གཞུང་གི་ཁ་ཐུག་ལས་ལྷོདཔ་ད་ལུ་ཏེ་ད་ལམ་སྟོན་འབད་དགོ་ཟེར་བ་ཅིན་ལམ་སྟོན་ལེགས་ཤོམ་སྦེ་འགྱོ་དགོ་ཟེར་བ་ཅིན་བདག་སྐྱོང་འགོ་དཔོན་འདི་ངེས་པར་དུ་ཁག་ཆེ་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ཏེ་མ་པ་བདག་སྐྱོང་འགོ་དཔོན་གྱིས་མ་བཏུབ་བཏུབ་སྦེ་ར་ཞུ་གནང་སྟེ་ཏེ་ཅིག་ཏེ་ང་བཅས་དབང་ཚད་ཀྱི་ཕྱིར་འབུད་ཀྱི་ཏེ་ལམ་ལུགས་དང་བསྟུན་འབདཝ་ད་ལུ་ཏེ་འདི་ནང་ལུ་ཏེ་བཙག་འཐུ་ལས་གྲུབ་མི་གི་ཏེ་འགོ་ཁྲིདཔ་ལས་འགོ་བཟུང་སྟེ་ག་བཟུམ་ཐོན་འོང་ག་ཏེ་ཞུ་ནི་ཏེ་རང་གིས་མི་ཤེས་ནི་མས། ཨ་ནི་འབདཝ་ད་ལུ་ད་བདག་སྐྱོང་འགོ་དཔོན་ཞུ་དོ་བཟུམ་སྦེ་ར་རྒེད་འོག་ཚོགས་སྡེ་གི་འདི་ནང་ལུ་ཡང་ཏེ་གཏན་འཇགས་སྦེ་བཞུགས་མི་འདི་ཏེ་རོགས་བདག་སྐྱོང་འགོ་དཔོན་ལས་བརྩིས་ཏེ་གིས་མི་སེར་ལུ་འཕྲོ་མཐུད་དེ་ཕུལ་ནི་གི་ཞབས་ཏོག་ཅིག་ཨིནམ་ལས་བརྟེན་ཏེ་སྦེ་ཁག་ཆེ་ཟེར་དེ་སྦེ་ར་ཞུ་གནང་སྟེ་ཅིག་ང་བཅས་ག་དེ་སྦེ་གོ་དོ་ཟེར་བ་ཅིན་རྒེད་འོག་ཚུ་ནང་གི་ཏེ་བདག་སྐྱོང་འགོ་དཔོན་ཚུ་གིས་ག་ཏེ་ལུ་ཡང་ལགཔ་རྐྱབ་དོ་བཟུམ་སྦེ་གི་ལོ་རྒྱུས་འདི་ལེ་ཤ་ཅིག་ར་གོ་དོ་ལགས། དེ་ཁྲི་འཛིན་གྱི་ནང་མེན་ན་ཁྲི་འཛིན་འོགམ་གྱི་ནང་མེན་ན་ང་ཞུ་ནི་མེད། འཆར་གཞི་ནང་ནཱ་བུ་འཛུལ་དགོ་ལོ། ག་ཅི་ནང་གྲོས་གཞི་ཡང་ནཱ་བུ་གིས་བཟོ་དགོ་ལོ། དང་ལེན་ཡང་ནཱ་བུ་གིས་འབད་དགོ་ལོ། ལ་ལུ་མི་རྩིས་དང་ག་ཅི་ནང་ཡང་ནཱ་བུ་གིས་འབད་དགོ་ལོ། དེ་ཚུ་ག་དེ་སྦེ་ར་ད་ཆ་རྐྱེན་འབག་དོ་ལགས། ཨ་ནི་འདི་ནཱ་གིས་གསུངས་དོ་བཟུམ་སྦེ་འདི་བདེན་ར་བདེན་མས་ཟེར་ཞུ་ནི་ལགས། ཏེ་ད་ཨིང་སྐད་ནང་ལས་སླབ་སྲོལ་འདུག་སྨོ་ལགས། ཏེ་ད་ལཱ་འབད་དགོཔ་འདི་ལེ་ཤ་འབད་བཏོན་དགོཔ་འདི་བཏོན་ཟེར་བ་ཅིན་ག་ནི་ཡང་མེད་མི་འདི་ཨ་ནི་འདི་ཐད་རི་བ་རི་བདག་སྐྱོང་འགོ་དཔོན་འདི་ཚུ་ཨིན་མས་ཟེར་ཞུ་ནི་ལགས། ཏེ་ད་དཔྱེ་འབད་བ་ཅིན་ཏེ་ད་རང་གིས་ཤེས་ཤེས་མཐོང་མཐོངམ་ཅིག་ཏེ་ད་ཡིག་ཚང་ནང་ལུ་དེ་སྦེ་སྡོད་འབདཝ་ད་ལུ་ཏེ་ད་དཔྱེ་འབད་བ་ཅིན་རྒེད་དྲུང་ཡིག་ཚང་ནང་ཕར་དང་ཚུར་འགྱོ་དགོ་པས། དེ་འབདཝ་ད་ལུ་ཏེ་ད་ཡི་གུ་ཅིག་བྲིས་ཏེ་གན་རྒྱ་ཅིག་བཟོ་ཡིག་ཆ་ཅིག་བཟོ་དགོ་པ་ཅིན་ཏེ་ད་རང་གིས་མ་ཤེས་ད་རུང་མི་སེར་གནམ་མེད་ས་མེད་ནང་དུ་འོ་བརྒྱལ་ཏེ་ད་ཨ་ནི་སྦེ་འོངམ་མས་སྨོ་ལགས། ཡིག་ཚང་ནང་འོང་འབདཝ་ད་ལུ་ཏེ་ད་དེ་སྦེ་ར་བཏང་ད་རུང་ཏེ་ད་སེམས་ཀྱིས་བཟོད་མི་བཟོད་པས་ལགས། ཏེ་རོགས་ནང་དོག་དེ་སྦེ་འོངམ་ད་ལུ་ཏེ་ད་རང་གིས་ཤེས་ཤེས་མཐོང་མཐོངམ་ཅིག་འདི་རང་གིས་འབད་ཚུགས་ཚུགསཔ་ཅིག་འདི་ཏེ་རྩ་འགེངས་ཏེ་ར་ཏེ་ད་ཁོང་ལུ་ཡང་ཞབས་ཏོག་ཞུ་དོ་ཟེར་ཞུ་ནི་ལགས། ཏེ་དེ་གི་ཐད་ཁར་ལྷོདཔ་ད་ལུ་ཏེ་ད་ཏེ་ལོགས་སུ་ཁ་ལས་བལྟ་བ་ཅིན་ཏེ་ད་ངེའི་འགན་ཁུར་འདི་འདི་མེན་པས་ལགས། བདག་སྐྱོང་འགོ་དཔོན་གྱི་འགན་ཁུར་འདི་ཏེ་ད་ཞུ་ཚིག་བྲིས་ཡི་གུ་བྲིས་དེ་འབད་ནི་འདི་མེན་པས་ལགས། དེ་འབདཝ་ད་ལགཔ་རྐྱབ་དགོཔ་ཐད་ཁར་ལྷོདཔ་ད་འདི་ཏེ་ད་མ་པ་ལས་ར་རྐྱབ་དགོཔ་ཐོནམ་མས་ཟེར་ཞུ་ནི་ལགས། དེ་བཟུམ་མའི་གི་གནས་སྟངས་ལྷོདཔ་ད་ལུ་ཏེ་ད་ལགཔ་མ་རྐྱབ་རུང་ཐབས་མེད་བཟུམ་ཅིག། ཏེ་ད་རྐྱབ་ད་པ་ཅིན་ཏེ་ད་ཡང་རོགས་ཀྱི་ལཱ་འདི་རང་གིས་འཕྱོག་དོ་བཟུམ་ཅིག། ཏེ་ད་འདི་ལུ་དཀའ་ངལ་འདི་ལེ་ཤ་ར་འདུག་ཟེར་ཞུ་ནི་ལགས། དེ་དང་འབྲེལ་བའི་གི། ལགས། ད་ང་དེ་སྦེ་ཞུ་དགོ་མི་འདི་ཡང་ལགས། ད་ཁག་མང་མི་ག་ལས་ཏེ་དུམ་གྲ་རེ་དུམ་གྲ་རེ་བདག་སྐྱོང་གིས་ཞུ་དོ་བཟུམ་སྦེ་མ་ལཱ་མེད་ཟེར་བ་ཅིན་ཡོདཔ་བཟུམ་སྦེ་ཡོདཔ་བཟུམ་སྦེ་མེདཔ་བཟུམ་སྦེ་འབདཝ་ད་ལུ་ས་གནས་ག་ཏེ་ནང་ལུ་ཡང་གྲུབ་འབྲས་ཐོན་མ་ཚུགས་པའི་སྒང་ལས་ད་མ་འདི་གིས་སྟབས་བདེ་མ་ཐོན་མི་ཐོན་ག་ཟེར་དེ་སྦེ་ང་ཞུ་ཞུཝ་ཨིན། ད་ཨ་ནི་འབདཝ་ད་ལུ་ད་ད་རུང་ནཱ་ཁྲི་འཛིན་དམངས་མི་ལུ་ཞུ་གེ་ལགས། ཏེ་ནཱ་བུ་བཙག་འཐུ་ལས་གྲུབ་མི་ཏེ་དམངས་མི་གི་ཕྱག་འགན་ངོ་མ་འདི་ག་ཅི་སྨོ་ལགས། ཏེ་རྒེད་འོག་བདག་སྐྱོང་ནང་ཏེ་ལགས། ད་ག་ར་ཕྱག་ལཱ་མངམ་ར་རོགས་སོ་ནམ་དང་འབྲེལ་བའི་སོ་ནམ་གྱི་སྒོ་ནོར་གྱི་སྒོ་ནོར་གྱི་གནང་མི། དེ་ལས་བརྒལ་ཏེ་གི་མང་ཤོས་ཅིག་བདག་སྐྱོང་གིས་གནང་མི་ཏེ་ལགས། ལགས་སོ་ལགས། ད་ལྟོ་ང་བཅས་ར་བདག་སྐྱོང་གིས་ཞུ་དོ་བཟུམ་སྦེ་ར་ང་བཅས་ཀྱིས་ཏེ་ཨ་ནི་སྦེ་ད་དམངས་མི་གི་ལཱ་འདི་གནམ་མེད་ས་མེད་གདོང་ཁར་འཐོན་ནི་འདི་མེདཔ་བཟུམ་ཅིག་སྦེ་མཇལཝ་མས་ཟེར་ཞུ་གེ་ལགས། ག་ཅི་སྨོ་ཟེར་བ་ཅིན་ལཱ་འདི་ག་ནི་ཡང་ང་བཅས་འབད་དགོ་པས་ལགས། ད་དཔེ་འབད་བ་ཅིན་ཤུགས་འདི་ང་བཅས་ར་ནང་ཁ་ནང་འགྲིག་གི་ར་ཨིན་ལགས། ནང་ཁ་ནང་འགྲིག་འབད་དོ་ཟེར་ཞུ་ནི་ཨིན་ལགས། ཏེ་དེ་མ་ཚད་ཏེ་ང་བཅས་ར་ནཱ་རྒེད་འོག་ནང་སྦེ་ང་བཅས་ར་ང་བཅས་རྒེད་འོག་གཞན་གྱི་རྒེད་འོག་ལུ་ཞུ་དགོཔ་མིན་འདུག་ལགས། ཏེ་ང་བཅས་ར་རྒེད་འོག་གི་དབང་ཚད་རང་སར་ཡོད་ནི་འདི་གིས་ང་བཅས་ར་འགོ་དང་པ་ལས་ར་ང་བཅས་ནཱ་ས་གནས་གཞུང་ལུ་ང་བཅའ་མར་གཏོགས་ཞིནམ་ལས་ང་བཅས་ནཱ་ཁྲི་འཛིན་གྱིས་སྦེ་ང་བཅས་ལཱ་བགོ་བཤའ་རྐྱབ་སྟེ་ལགས། ལཱ་བགོ་བཤའ་རྐྱབ་སྟེ་དེ་ལས་ཏེ་ང་གིས་ང་བཅས་དམངས་མི་ལུ་འགན་ཁུར་ག་ཅི་སྤྲོད་ཅི་སྨོ་ཟེར་བ་ཅིན་ཏེ་ནང་ཁ་ནང་འགྲིག་འདི་མ་པ་ལས་ར་ཨིན་མས་པ་སྨོ་ལགས། དེ་ལས་ཏེ་ང་བཅས་ར་མི་རྩིས་ཀྱི་སྐོར་ལས། དེ་ལས་ང་བཅས་ར་ནགས་ཚལ་གྱི་སྐོར་ལས། དེ་ལས་སྐྱེ་བོ་བགོ་བཤའ་གི་ས་ཁྲམ་སྐོར་ལས་ཨ་ནི་འདི་ཚུ་ང་འབད་དོ་ཟེར་ཞུ་ནི་ཨིན་ལགས། ལགས། ད་མ་པ་མང་ཤོས་ཅིག་ནང་ལུ་ད་ང་བཅས་ཀྱི་བརྡ་བརྒྱུད་ཁ་ཐུག་ལས་ལེགས་ཤོམ་སྦེ་ར་མཁྱེན་ལགས། ཏེ་མང་ཤོས་ཅིག་དམངས་མི་དང་ཚོགས་པ་འདི་ཚུ་ལུ་ཏེ་ནང་ཁ་ནང་འགྲིག་སྐོར་ལས་ཏེ་སྦྱོང་བརྡར་ཡང་མ་བཏུབ་བཏུབ་ར་གནང་སྟེ་གི་འདུག། ད་ལྟོ་ཆ་རྐྱེན་ཡང་དེ་སྦེ་ར་འབག་དོ་འོང་ནི་མས། ད་ཨ་ནི་འབདཝ་ད་ལུ་ཅིག་ང་འཕྲོ་མཐུད་དེ་ར་ཞུ་གེ་ལགས་ན། ཏེ་ནཱ་ལུ་རྫོང་དཔོན་རྒེད་འོག་ནང་ལུ་ལགས། ནང་ཁ་ནང་འགྲིག་འབད་དགོ་པའི་གི་མི་སྡེ་གི་གནད་དོན་སྟབས་མ་བདེཝ་སོ་ཤལ་པོརོབ་ལེམ་ཟེར་ག་ཅི་མངམ་ཐོན་དོ་ག་ལགས། ད་ཨ་ནི་ཚུ་ནཱ་གི་རེ་བ་དང་རེ་ཆེ་དང་བསྟུན་ཏེ་མི་སེར་གྱི་རེ་བ་དང་རེ་ཆེ་དང་བསྟུན་ཏེ་ཏེ་དམིགས་ཡུལ་འདི་འགྲུབ་ཚུགས་དོ་ག་ཟེར་མི་ཅིག་ལགས། ཏེ་འདི་གི་ཐད་ལུ་ལྷོདཔ་ད་འདི་མང་ཤོས་ར་ང་བཅས་ར་གཉེན་གྱིས་ར་ལྷོདཔ་མས་ཟེར་ཞུ་ནི་ལགས། ཏེ་གཉེན་དང་དེ་ལས་ས་ལས་སྟབས་མ་བདེཝ་ཨ་ནི་འདི་ཚུ་ཐོནམ་མས་ཟེར་ཞུ་ནི་ལགས། ཏེ་མང་ཤོས་ར་ཏེ་ང་ར་རེ་དོགས་གྲུབ་ཅིག་སྦེ་ར་རྩ་འགེངས་དོ་ཟེར་ཞུ་ནི་ལགས། ཐབས་ཤེས་བཏོན་ཏེ་ལགས། ཏེ་ལ་ལུ་འདི་ཏེ་ང་བཅས་ར་ཕམ་བུ་གཞི་འདི་ཚུ་དང་ཕྲང་ཕྲང་ར་ང་བཅས་ར་ནཱ་འོངམ་ད་ཏེ་ད་ང་བཅས་ར་ཚེ་སྔ་མ་ལས་ར་བཟོ་བཟོཝ་མས་ཟེར་ཏེ་ཁ་རྗེ་ནི་སྦེ་འོང་མི་འདུག་ཟེར་ཞུ་ནི་ལགས། ཨིན་དེ་ར་འབད་རུང་ང་བཅས་ར་ལེགས་ཤོམ་སྦེ་སླབ་སྟེ་ཏེ་ལ་ལུ་ལོག་སྟེ་འཆམ་སྟེ་བཏང་དོ་ཟེར་ཞུ་ནི་ལགས། ཏེ་ཡང་དེ་ལས་ད་རུང་ལ་ལུ་ལོག་ལོག་སྟེ་ར་འོང་པ་ཅིན་དེ་ལས་ང་བཅས་ར་ཐབས་ར་མིན་འདུག་ལགས། ནང་འགྲིག་གི་ཐོག་ལས་སྦེ་ར་དེ་ལས་ཕར་དང་ཚུར་འགྱོ་རུང་ཏེ་ཡར་འབྲེལ་འབད་རུང་རེ་རེ་གཉིས་གཉིས་ཡར་འབྲེལ་འབད་འབདཝ་མས་ཟེར་ཞུ་ནི། ཏེ་དེ་བཟུམ་སྦེ་སྟབས་མ་བདེཝ་དང་རེ་ཆ་མ་འགྲུབ་སྟེ་ད་རེ་རེ་གཉིས་གཉིས་ལུསཔ་མས་ཟེར་ཞུ་ནི་ལགས། ཨ་ནི་འདི་ག་ཅི་བཟུམ་ཅིག་ལུ་ལུསཔ་སྨོ་ཟེར་ཞུ་བ་ཅིན་ད་ཕར་རྩྭ་འཕེན་འདི་ཚུ་ལགས། བློ་སླབ་ད་མ་པ་ལས་ར་ཉན་མ་བཏུབ་ལགས། ཏེ་རང་གིས་ཅིག་མནོ་ང་གཅིག་གིས་བློ་ཚིག་ཐེངས་གཅིག་གཉིས་དེ་ཅིག་སླབ་ད་ཉན་ཁུངས་ར་མེད་པར་ལོང་སྟེ་འགྱོ་བ་ཅིན་ཏེ་ཨ་ནི་བཟུམ་དང་གཅིག་ཁར་ཏེ་ང་བཅས་འབད་མི་ཚུགས་པས་ཟེར་ཞུ་ནི་ལགས། ཏེ་དེ་བཟུམ་ཡང་རེ་རེ་གཉིས་གཉིས་ཐོནམ་མས་ཟེར་ཞུ་ནི་ལགས། དེ་བཟུམ་མེན་པ་ཅིན་ང་ར་འགྲུབ་ཚུགསཔ་སྦེ་ར་འབད་ཟེར་ཞུ་ནི་ལགས། ལགས་ཁྲི་འཛིན་ལགས། ད་ང་གིས་གོ་བ་ག་དེ་སྦེ་ལེན་དོ་ཟེར་བ་ཅིན་ད་རྫོང་དཔོན་རྒེད་འོག་འདི་ནང་ལུ་ཏེ་མི་སྡེ་གི་ཞི་བདེ་དགའ་སྐྱིད་འདི་མེདཔ་བཟུམ་སྦེ་གི་གོ་བ་འདི་དེ་སྦེ་ར་ལེན་འབག་དོ། ད་ཨ་ནི་འབདཝ་ད་ལུ་མང་ཤོས་ཅིག་དེ་སྦེ་འབྱུང་དགོ་མི་རྒྱབ་ཁུངས་ཅིག་ག་ཅི་སྨོ་ཏེ་ལགས། ང་གིས་འབད་བ་ཅིན་མི་སྡེ་ལུ་ད་ང་ཨ་ནི་ཞི་བདེ་འདི་མེདཔ་རྩ་དང་པོ་ལས་མེན་ཟེར་ཞུ་ནི་ལགས། ཞི་བདེ་འདི་ཡོད་ར་ཡོད་ཟེར་ཞུ་ནི་ལགས། ང་བཅས་རྫོང་དཔོན་རྒེད་འོག་ནང་རྐྱངམ་ཅིག་མེན་པར་ང་བཅས་འབྲུག་རྒྱལ་ཁབ་ནང་ག་ཏེ་ལུ་ཡང་ཏེ་ཞི་བདེ་འདི་མི་དབང་མངའ་བདག་རིན་པོ་ཆེ་གི་ཨ་ནི་བཀའ་དྲིན་གྱིས་སྦེ་ཏེ་ང་བཅས་ག་ར་ང་བཅས་འབྲུག་རྒྱལ་ཁབ་ནང་ལུ་ག་ར་མི་སྡེ་མི་སེར་འདི་ཚུ་ལུ་ཞི་བདེ་འདི་ཡོད་ར་ཡོད་ཟེར་ཞུ་ནི་ལགས། ཨིནམ་ད་ལུ་ད་ཅི་ཨ་ནི་དམངས་མིས་ཞུ་དོ་བཟུམ་སྦེ་རང་གི་ནང་ཁོངས་ནང་གི་ང་བཅས་ར་ཨ་ནི་ཕམ་བུ་ཚུ་ནང་དང་ཨ་ནི་གཉེན་དང་གྲོགས་ཀྱི་བར་ན་སྟབས་མ་བདེཝ་ཨ་ཙི་དེ་འབྱུངམ་མས་ཟེར་ཞུ་ནི་ལགས། ཨ་ནི་འདི་ང་བཅས་ཞི་བདེ་འདི་མེན་པ་མེན་རྩ་དང་པོ་ལས་མེན་ཟེར་ཞུ་ནི། ཞི་བདེ་ཨིན་ལགས། ཏེ་ཨ་ནི་འདི་ཞི་བདེ་ལེ་ཤ་ང་བཅས་མི་སེར་ཚུ་དགའ་ཏོག་ཏོ་སྦེ་ཨིན་ལགས། ཨ་ནི་འབདཝ་ད་ཨ་ཙི་ཅིག་ཟུར་ཙམ་ཅིག་ཨིན་མི་འདི་ང་བཅས་ཀྱི་ཨ་ནི་ཞི་བདེ་མེན་རྩ་དང་པོ་ལས་མེན་ཟེར་ཞུ་ནི་ལགས། ང་བཅས་མི་སེར་འདི་ཚུ་ལུ་ག་ར་ཞི་བདེ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ཡོད་ཟེར་ཞུ་ནི་ལགས། རོགས་ཅིག་འབད་བ་ཅིན་རོགས་རྒྱ་གར་རྒྱལ་ཁབ་འབད་བ་ཅིན་ག་དེམ་ཅིག་སྟབས་མ་བདེཝ་འདུག་ལགས། ལ་ལུ་ཅིག་གཅིག་གིས་ཅིག་འཐབ་འཛིང་བྱུང་། ཏེ་ལ་ལུ་ཅིག་ཨ་ནི་རོགས་ཁེ་ཀོ་དང་དབང་ཡོད་མི་འདི་ཚུ་གིས་ཏེ་ད་བརྡུང་བསད་ཨ་ནི་འབད་ང་བཅས་འབྲུག་རྒྱལ་ཁབ་ནང་ལུ་འབད་བ་ཅིན་དགའ་ཏོག་ཏོ་སྐྱིད་ཏོག་ཏོ་ག་ར་ང་བཅས་ཀྱི་ཞི་བདེ་ཐོག་ལུ་མི་སེར་འདི་ཚུ་ག་ར་ང་བཅས་རོགས་དཔྱེ་གཏམ་ནང་ཡང་སླབ་ནི་འདུག་ལགས། ང་བཅས་འབྲུག་རྒྱལ་ཁབ་འདི་ལྷའི་ཞིང་ཁམས་ལུ་ལྷོད་དོ་བཟུམ་ཅིག་ཨིན་ཟེར། ཨ་ནི་བཟུམ་སྦེ་ང་བཅས་ཀྱིས་ན་སྟེ་འབད་རུང་ཚ་སྟེ་འབད་རུང་གཅིག་གིས་གཅིག་ལུ་རྒྱབ་སྐྱོར་འབད། ཨ་ནི་འབདཝ་ད་ལུ་ཅིག་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་མ་ཚད་ང་བཅས་ལྷག་པར་དུ་ང་བཅས་རྫོང་དཔོན་རྒེད་འོག་ནང་འདི་ཞི་བདེ་ཡོད་ར་ཡོད་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ཞི་བདེ་དེ་སྦེ་ར་ཡོདཔ་འདྲཝ་ཅིག་འབད་བ་ཅིན་ཏེ་དེ་ག་ར་ཏེ་ངལ་རངས་འོང་བའི་གཞི་ཅིག་མས། ལགས་སོ་ནམ་རྒྱ་གི་འགོ་དཔོན་ལགས། ད་ཅི་ཏེ་ནཱ་གི་མི་སེར་གྱི་སྤྲོ་བ་དང་རེ་བ་དང་བསྟུན་ཏེ་གིས་སྦེ་ཏེ་རོགས་ཀྱི་ཚོགས་ཀྱི་ཏེ་འབྲུ་སྣ་འབད་རུང་དངུལ་ཐོག་འབད་རུང་ཏེ་དེ་ཚུ་སྤྲོ་བ་ཞུ་དང་སེམས་ཤུགས་ལས་བརྟེན་ཏེ་གིས་སྦེ་ལཱ་འབདཝ་ད་ལུ་ནཱ་གིས་རྒྱབ་སྐྱོར་མ་ཐུབ་ཐུབ་ཕུལ་དེས་སླབ་མས། ཨིན་དེ་ག་ར་འབད་རུང་ཏེ་ང་བཅས་ར་གི་ད་རེས་ནངས་པ་འདི་ཏེ་ག་ར་གིས་མཁྱེན་གསལ་ཆེ་ལགས། གནམ་གཤིས་འགྱུར་འགྲོས་ཀྱི་ཐད་ལས་འབད་རུང་རི་དྭགས་སེམས་ཅན་གྱི་ཚུ་ལས་འབད་རུང་ནད་འབུཔ་ཚུ་མ་འདྲཝ་མ་འདྲཝ་ཚུ་ལས་བརྟེན་ཏེ་ར་འབད་རུང་ཏེ་ཐོག་ལུ་ཏེ་གནོད་བསྐྱལ་མི་འདི་མ་འདྲཝ་མ་འདྲཝ་གསརཔ་གསརཔ་ར་ཐོན་འོངམ་འབདཝ་ད་ལུ་ཏེ་མི་སེར་གྱིས་ལོ་གཅིག་གི་རིང་ཏེ་དེ་ལྟ་བུ་ན་བུ་ཆརཔ་གདུང་ཉི་མ་གིས་ཚ་ལཱ་འབད་གི་མཐའ་མ་ལུ་ཏེ་གྲུབ་འབྲས་སྟོན་མ་ཚུགས་པར་ཞིནམ་ལཱ་ཁག་ཏུ་ཨ་ནི་གི་དཀའ་ངལ་ཚུ་ག་དེ་སྦེ་ར་ཡོད་ག་ལགས། ཨ་ནི་ང་བཅས་རྫོང་དཔོན་རྒེད་འོག་ནང་རྐྱངམ་ཅིག་མེན་པར་ཨ་ནི་ད་རེས་སྐབས་ཅིག་ཨ་ནི་ང་བཅས་ཨར་མི་ཝརམ་ཟེར་ཨ་ནི་ང་བཅས་གེ་ཛ་གི་ཞིང་འདི་ནང་གནམ་མེད་ས་མེད་ཨ་ནི་ཨའུཊ་བྲེཀ་སླབ་མས་ལགས་ཨིང་སྐད་ཞུ་བ་ཅིན། ཨ་ནི་ཨའུཊ་བྲེཀ་འདི་འགྱོ་སྟེ་ཨའུཊ་བྲེཀ་འགྱོ་སྟེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ནཱ་རྫོང་དཔོན་རྒེད་འོག་འབད་བ་ཅིན་ཨ་ནི་མང་ཆེ་ཤོས་ར་མར་ང་བཅས་ཁྱི་ནག་ཌང་ཟེར་ཡོདཔ་ལགས། ཨི་ཚུན་ཅིག་མར་ང་བཅས་ཨ་ནི་ཨི་ཚུན་འདི་ནང་ཨ་ནི་གེ་ཛ་འདི་ནང་མར་ང་བཅས་ཨ་ནཱ་དར་ཁྱབ་འགྱོ་སྟེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཨ་ནི་ཨར་མི་ཝརམ་འདི་ཨ་ནི་ཐོན་སྦེ་ང་བཅས་ཀྱིས་ནཱ་ཐབས་ཤེས་ད་ནཱ་ལས་ཞུ་བཞག་གེ། ཐབས་ཤེས་ང་བཅས་ཀྱིས་ལེ་ཤ་ར་འབད་ཡི་ཟེར་ཞུ་ནི་ལགས། ཏེ་ཐབས་ཤེས་དང་པ་ག་ཅི་འབད་ཟེར་བ་ཅིན་ཏེ་ང་བཅས་ད་འཆར་དངུལ་གྱི་ལོ་འདི་ནང་ང་བཅས་མར་ང་བཅས་རྫོང་ཁག་སོ་ནམ་ཡིག་ཚང་དང་ནཱ་རྒེད་འོག་བདག་སྐྱོང་གི་ཁ་ཐུག་ལས་ང་བཅས་ར་མ་དངུལ་འདི་བཞག་སྦེ་ང་བཅས་ཀྱི་སོན་འདི་ཧའི་བྲིཌ་ཟེར་སླབ་མས་ལགས། ཨ་ནི་ཧའི་བྲིཌ་ཀྱི་ཨ་ནི་གེ་ཛ་གི་སོན་འདི་བཀྲམ་སྤེལ་འབད་ཡི་ཟེར་ཞུ་ནི་ལགས། ཏེ་དེ་གིས་མ་དོ་བར་ཏེ་ང་བཅས་ར་གི་ཨ་ནི་ཏེ་ང་བཅས་ཨ་ནི་སོན་གྱིས་མ་དོ་བར་ཏེ་ང་བཅས་ར་ཏེ་ང་བཅས་མ་པ་ལས་ར་ཐབས་ཤེས་འབད་མ་ཚུགས་པ་ཅིན་བཀག་ཐབས་འབད་མ་ཚུགས་པ་ཅིན་ང་བཅས་ར་ཨིང་སྐད་ལས་འབད་བ་ཅིན་ཀེ་མི་ཀལ་སླབ་མས་ལགས། ཨ་ནི་ཀེ་མི་ཀལ་ཡང་ང་བཅས་ཀྱི་ཨ་ནི་མི་སེར་ཚུ་གིས་ཁོ་ར་དང་འདོད་དང་འཁྲིལ་ཏེ་ང་བཅས་ཀྱིས་ནཱ་ལས་བཀྲམ་སྤེལ་འབད་ཡི་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ཐབས་ལམ་ལེ་ཤ་ར་སྟོན་གནང་ནུག། ཨིན་དེ་ར་འབད་རུང་ང་གིས་ད་ལྟོ་གི་ནང་ད་དྲི་བ་ཅིག་ནཱ་ལུ་ར་ཞུ་ད་གེ་ལགས། ད་ཅི་ད་དེ་བཟུམ་མའི་གི་སྟབས་མ་བདེཝ་ཐོན་མི་འདི་ཐོནམ་མས། ཏེ་ནཱ་བུ་གིས་འཆར་གཞི་ལས་རིམ་བརྩམས་ཏེ་གི་རྒྱབ་སྐྱོར་ཡང་ཕུལཝ་མས། ད་ཅི་ང་བཅས་ཀྱིས་ཕྲང་སྟེ་ར་ཞུ་དགོ། ཤར་ཕྱོགས་རྫོང་ཁག་ཚུ་ནང་ལས་ཕར་ད་འཚོ་བ་ཚུ་གེ་ཛ་ལུ་བརྟེན་ཏེ་ཟེར་ད་རུང་ཧེ་མ་ཀུན་མཁྱེན་དང་ཕུ་གི་ཨིན་ན་ད་བར་ཁམས་ཅིག་ཨིན་ན་མ་ཤེས་ལགས། གེ་ཛ་འདི་ག་ར་ ད་རང་གི་འོང་འབབ་ལུ་མེན་པར་ཏེ་རང་གིས་མང་ཤོས་ཅིག་ཆང་ཅིག་བཟོ་སྟེ་གི་སྦེ་བཅད་ནི་གི་དེ་ལས་ཏེ་ལག་ལེན་འཐབ་དོ་བཟུམ་སྦེ་གི་ཚོར་ཏེ་ད་གོ་བ་འདི་དར་ཁྱབ་ཡང་ད་ལོག་དེ་སྦེ་ར་ཡར་སོ་ནུག། ད་ནཱ་གིས་ག་དེ་སྦེ་འདུག་ལགས། མ་པ་ཨ་ནི་འདི་ང་བཅས་ར་ཧེ་མ་འདི་ཨ་ནི་སྦེ་ར་ང་བཅས་ཀྱིས་ཨ་ནི་ང་བཅས་དགེ་ཟེར་སླབ་དོ་འདི་ང་བཅས་ཤར་ཕྱོགས་ཁ་ཐུག་གི་འབད་བ་ཅིན་མ་པ་ར་ཨ་ནི་ང་བཅས་ར་ཆང་འདི་ར་བཟོ་སྦེ་ཨ་ནི་བཟུམ་འཐུང་ནི་ཨ་ནི་བཟུམ་ང་བཅས་ཨ་ནི་བཟུམ་བི་ལིབ་འབད་ནུག་པ་ལགས། ལགས། དེ་འབདཝ་ད་ང་བཅས་ར་འདི་གི་འགྱུར་བ་དང་བསྟུན་ཏེ་ང་བཅས་ར་མི་སེར་འདི་ཚུ་ཡང་ད་ཨ་ནི་ལྟ་རྒྱ་མཐོང་རྒྱ་འདི་ཚུ་ཐོབ་ནི་འདི་གིས་ཁོང་ཚུ་འགྱུར་བཅོས་འགྱོ་དོ་ཟེར་ཞུ་ནི་ལགས། ཏེ་ང་བཅས་བཟོ་པའི་རྒེད་འོག་ནང་ཐད་ཀར་ལྷོདཔ་ད་ལུ་ང་བཅས་དགེ་ཟེར་འདི་ཆང་རྐྱངམ་ཅིག་ཨ་ནི་བཙོ་སྦེ་འཐུང་ནི་མེན་པར་ང་བཅས་ཨ་ནི་ཀོརན་ཕླེགསི་ཟེར་སླབ་ནི་སྨོ་ལགས། ཚིག་དགེ་ཟེར་གྱི་ཚིག་ཨ་ནི་བཟོ་སྦེ་དེ་ལས་ཨ་ནི་བཟུམ་བཙོང་སྦེ་ཁོ་ར་མ་དངུལ་ལས་བཟོ་ཚུགས་ཟེར་ཞུ་ནི་ལགས། ཏེ་དེ་མ་ཚད་ང་བཅས་ར་ཨ་ནི་འཕྲལ་འཕྲལ་སྐབས་ཏེ་ཁོ་ར་དགེ་ཟེར་འདི་ཐོན་སྐྱེད་འདི་མངམ་སྦེ་ཐོན་ཨ་ནི་བཟུམ་འབད་བ་ཅིན་ཁོ་ར་ཏེ་ཉེ་འདབས་ཀྱི་རྒེད་འོག་འདི་ནང་སོན་སྦེ་ཡང་བཙོང་ནི་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ཅིག་ཨ་ནཱ་བདག་སྐྱོང་འགོ་དཔོན་ལུ་ཞུ་གེ་ལགས། ད་ལྟོ་ད་ཁྲི་འཛིན་དང་ཁྲི་འཛིན་འོགམ་ལུ་མ་ཞུ་ཧེ་མ། ཅིག་ད་ལྟོ་ང་བཅས་ཀྱི་སོ་ནམ་དང་འབྲེལ་བའི་སྐོར་ལས་ལོ་རྒྱུས་ལེ་ཤ་ཐོན་མས། མི་སེར་ཚུ་གི་རེ་བ་དེ་སྦེ་འདུག། ཁོང་གི་ཁ་ཐུག་ལས་ལཱ་རྩ་འགེངས་འབདཝ་མས་ཟེར་མི་འདི་ལེ་ཤ་ར་ཐོན་དོ་སྨོ་ལགས། ད་ཅི་ཁོང་གི་ཁ་ཐུག་ལས་རྩ་འགེངས་སྦེ་སོ་ནམ་རྒྱ་སྐྱེད་ཀྱི་འགོ་དཔོན་ཁ་ཐུག་ལས་རྒྱབ་སྐྱོར་ཕུལ། ད་ཐོན་སྐྱེད་འདི་ཐོན་ཚར་བའི་ཤུལ་ལས་ར་ཚོང་ལམ་འདི་གནམ་མེད་ས་མེད་ཁག་ཆེ་བས་ལགས། ད་ལཱ་འབད་མཐའ་མ་བཙོང་མ་ཚུགས། དེ་གི་ཐོག་ཁ་ལུ་ཏེ་གོང་ཚད་མ་ཐོབ་པའི་སྒང་ལུ་ད་རུང་ར་ཧེང་སྐལ་བརྡབ་གསིག་འདི་དེ་བ་ལྷགཔ་འབད་ནུག་པ་ལགས། ཨ་ནི་འབདཝ་ད་རྒེད་འོག་བདག་སྐྱོང་གི་ཁ་ཐུག་ལས་ད་ཚོང་ལམ་འདི་ཚུ་བཙོང་ནི་གི་ནང་ལུ་ཆ་རོགས་འདི་ཚུ་ད་ཅི་རོགས་ཏེ་ད་རེས་ནངས་པ་སོ་ནམ་ལྷན་ཁག་གི་ཁ་ཐུག་ལས་ཁོང་ར་གིས་ར་ཉོ་སྟེ་གི་སྦེ་འབག་ནི་གི་ཏེ་བའི་བེཀ་པོ་ལི་སི་འདི་ཚུ་གི་ཁེ་ཕན་ག་དེ་སྦེ་བྱུང་དོ་ག་ཟེར་མི་ཅིག་ལགས། དེའི་ཐད་ཁར་ལྷོདཔ་ད་ལུ་ཏེ་ད་མི་སེར་འདི་ཚུ་གིས་སྤྲོ་བ་བསྐྱེད་དགོ་ཟེར་བ་ཅིན་ཏེ་ད་སོ་ནམ་ལས་བརྟེན་མི་གི་འབྲས་བུ་ཚོགས་མི་འདི་ཏེ་ད་བཙོང་ཐབས་ཅིག་འདི་ར་མནོ་བསམ་འདི་ར་བཏངམ་མས་ཟེར་ཞུ་ནི་ལགས། ཁོང་མི་སེར་འདི་ཚུ་གིས་ར་འབད་རུང་ཏེ་ད་ད་རེས་ནངས་པ་འབད་བ་ཅིན་ཏེ་ད་རྒྱལ་ཁབ་ཡང་ཡར་རྒྱས་འགྱོ། ཏེ་ད་ས་གནས་ཐེམ་ཐད་ཁ་ལས་ཕར་སློབ་གྲྭ་གཞི་བཙུགས་འབད། ཏེ་ད་འདི་གི་ནང་ལས་ཏེ་ད་ང་བཅས་རྒེད་འོག་ནང་མེད་རུང་རྒེད་འོག་གི་ཉེ་འདབས་ལུ་ཏེ་ད་སློབ་གྲྭ་ལྟེ་བ་སྦོམ་ཤོས་ར་འདི་མས་སྨོ་ལགས། སློབ་གྲྭ་ལྟེ་བ་རེ་ཡོད། ཨ་ནི་བཟུམ་འབད་ནི་འདི་གིས་ཏེ་ད་འདི་ནང་ལས་ཐོན་མི་གི་ཏེ་ད་འབྲས་བུ་འདི་ཚུ་ག་ར་ཏེ་སོ་ནམ་གྱི་ཏེ་ཚུ་ག་ར་མར་བཙོང་ཚུགསཔ་དེ་འབདཝ་ད་ཏེ་ད་མི་སེར་འདི་ཚུ་གིས་འདི་ཚུ་ཡོད་འབད་བ་ཅིན་ཏེ་ད་སྤྲོ་བ་ཐོན་པས་ཟེར་ཞུ་ནི་ལགས། ཏེ་ད་ང་བཅས་ར་གི་རྒེད་འོག་གི་གནས་ཚད་ཁར་འབད་རུང་ཏེ་ད་སློབ་གྲྭ་ཏེ་ཆེ་བ་འདི་ཚུ་མེད་རུང་ཏེ་ད་འབྲིང་རིམ་སློབ་གྲྭ་འོག་མ་ཅིག་ཡོད། དེ་འབདཝ་ད་ཏེ་འདི་ལུ་གནམ་མེད་ས་མེད་ཏེ་མི་སེར་འདི་ཚུ་གིས་ཏེ་ཁོང་གིས་ཚོགས་མི་གི་དེ་ཚུ་ཏེ་སློབ་གྲྭ་འདི་ལུ་བྱིན། ཏེ་ད་མཇུག་མཐའ་མཇུག་ཁར་རང་གི་ཨ་ལུ་ར་མེན་སྨོ་ལགས། དེ་ཁར་དཔེ་ཆ་ལྟ་དེ་འབད་མི་ཏེ་ད་རང་རང་གིས་བཏོན་མི་གི་ཚད་གཞི་འདི་ར་ཏེ་ད་ཏེ་ཕྱི་ལས་ཉོ་མ་དགོ་པར་རང་གིས་ར་བཏོན་ཏེ་འབདཝ་ད་ཏེ་ད་སྤྲོ་བ་འདི་ཏེ་ད་བཏོན་མས་ཟེར་ཞུ་ནི་ལགས། ཁོང་གིས་ཏེ་ད་འདི་ཚུ་ཡོད་འབད་བ་ཅིན་ཏེ་འདི་གི་ནང་དོན་ལས་ཏེ་ད་གཞུང་གིས་རྒྱབ་སྐྱོར་གནང་དེ་འབད་བ་ཅིན་ཏེ་ད་རྫོང་ཁག་གཞན་བཟུམ་སྦེ་ཏེ་ད་གནམ་མེད་ས་མེད་འཕྲུལ་རིག་དང་ལྡན་པའི་གི་དེ་ཚུ་ལེ་ཤ་ཨིན་སི་ཊི་ཊུ་ཤཱན་ཟེར་ཞུ་མི་སྨོ་ལགས། ཏེ་ཨ་ནི་བཟུམ་ལེ་ཤ་ཡོད་འབད་བ་ཅིན་ཏེ་ད་དེ་བ་མེད་མི་གི་སྤྲོ་བ་བྱུང་ནི་མས་ཟེར་ཞུ་ནི་ལགས། ལགས། ཨ་ནི་སོ་ནམ་རྒྱ་སྐྱེད་འགོ་དཔོན་ཁྱོད་ལུ་ཡང་ད་རུང་མི་སེར་ཚུ་གིས་ད་ཁྱོད་མ་པ་ཐད་ཀར་དུ་ས་གནས་ནང་འགྱོ་ལཱ་འབད་སར་འགྱོ་ད་མེན་ཁྱོད་ཨིན་མས་སྨོ་ལགས། ཨ་ནི་འབདཝ་ད་ད་འདི་བཙོང་མི་ཚུགས་པས་གོང་ཚད་མི་ཐོབ་པས་ད་ལཱ་འདི་འབད་ཤེས་ག་མེན་ན་ཟེར་སླབ་མི་ཐོནམ་ག་ལགས། མ་པ་ཕྲང་ཞུ། ལགས། ཕྲང་ཞུ་བ་ཅིན་ཐད་རི་སྐབས་འདི་ཨ་ནི་ཁོང་ཚུ་གིས་ཨ་ནི་བཟུམ་སླབ་མི་ཐོན་མས་ཟེར་ཞུ་ནི་ལགས། དེ་བདེན་མས་ཟེར་ག་ཅི་བདེན་མས་ཟེར་ཞུ་ནི། ག་ཅི་སྦེ་ཟེར་བ་ཅིན་ཁོ་ར་སྨོ་ལགས་ནཱ་དོ་སྦེ་ཨམ་ཅིག་ཚུན་ཚོད་རྩ་འགེངས་ཏེ་ལཱ་འབད་དེ་ལས་འབྲས་བུ་ཐོབ་ཚར་ཤུལ་ལུ་ཏེ་བཙོང་ཐབས་ཅིག་མེད་པ་ཅིན་ཁོང་ཚུ་གིས་ལཱ་འབད་མི་འདི་བར་སྟོང་འགྱོཝ་མས་ཟེར་ཞུ་ནི་ལགས། དེ་འབད་ནི་འདི་གིས་ང་བཅས་ར་ཐད་རི་སྐབས་ང་བཅས་གཡུས་སྒོ་ཚུ་ལས་མར་ཨ་ནི་བཤལ་ཏེ་འགྱོ་སྟེ་ཨ་ནི་མི་སེར་འདི་ཚུ་ག་བཟུམ་སླབ་ཐོནམ་མས་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཡང་གྲོགས་རམ་འབད་ཚུགསཔ་ཅིག་འདི་འབད་དོ་ཟེར་ཞུ་ནི་ལགས། ཏེ་ཚོང་འབྲེལ་གྱི་ཐད་ཁར་ཡོདཔ་ད་ཏེ་ང་བཅས་ར་བཙོང་ཚུགས་པ་ཅིན་ང་བཅས་ར་རྒེད་འོག་ནང་ར་བཙོང་། དེ་ལས་དེ་བཙོང་མ་ཚུགས་པ་ཅིན་ང་བཅས་ར་མར་ཁྲོམ་ཁར་རེ་འབག། དེ་མ་ཚད་གཞན་ཕར་གཞན་གྱི་སློབ་གྲྭ་དེ་ལས་ང་བཅས་ནཱ་རྒེད་འོག་ནང་འབད་བ་ཅིན་ང་བཅས་ར་སི་ཀུལ་ཨེག་རི་ཀལ་ཅར་པོ་རོ་གརམ་ཟེར་ང་བཅས་ཚོད་བསྲེ་སྡེ་ཚན་དང་ང་བཅས་སློབ་གྲྭ་གཉིས་ཨ་ནི་བཟུམ་མཐུན་འབྲེལ་འབད་དེ་ཡོད་པ་ལགས། ཨ་ནི་བཙོང་ང་བཅས་ཨ་ནི་བཙོང་སྦེ་བཙོང་བཅུག་ནི། ཏེ་དེ་མ་ཚད་ང་བཅས་ར་ཏེ་ཉེ་འདབས་ཀྱི་ཨ་ནི་ང་བཅས་ར་རྫོང་ཁག་ནང་ང་བཅས་ཨ་ནི་བཟུམ་བཙོང་ནི་ཡོད་ཟེར་ཞུ་ནི་ལགས། ལགས། ད་ཅི་ཁྲི་འཛིན་འོགམ་ལུ་ལགས་དམངས་མི་ལུ་ལགས། ད་ཅི་མི་སེར་ཚུ་ལུ་ད་ག་ར་གིས་མཁྱེན་མས་ལགས། མ་པ་ནཱ་རྒེད་འོག་ནང་བཞུགས་པའི་ཚུ་ག་ར་གིས་ལགས་མི་སེར་ལུ་དགོཔ་ཁག་ཆེཝ་འདི་ཏེ་འཁོར་ལམ་གློག་མེ་ལོ་ཏེ་དེ་བཟུམ་མའི་གི་མཐུན་རྐྱེན་འདི་ཚུ་ཏེ་ཁག་ཆེ་ཟེར་མི་འདི་ག་ར་གིས་མཁྱེན་མས། ཏེ་ནཱ་རྫོང་དཔོན་རྒེད་འོག་ནང་ལུ་ད་རུང་སྤྱི་འོག་ཚུ་ནང་ལས་ཕར་ག་ར་ད་སོ་ནམ་ཞིང་ལམ་འདི་ཚུ་ཁྱབ་སྟེ་གི་སྦེ་ཡོད་ག་ཟེར། དེ་ལས་སོ་ནམ་ཞིང་ལམ་བསལ་བཞག་པ་མི་བཏུབ་པས། ཏེ་ལག་ལེན་འཐབ་བཅུག་སྦེ་ཡོད་ག་ཟེར། ཏེ་ས་གནས་མང་ཤོས་ཅིག་ནང་ར་ཉེན་ཁ་ཆེ་ཤོས་ཏོག་ཏོ་ཙང་ཙ་ད་ལྟོ་གི་བར་ན་ང་དེ་སྦེ་ར་མཐོང་ཡི་ལགས། དེ་བཟུམ་འདི་ད་ཁག་ཆེཝ་འདི་ང་བཅས་སོ་ནམ་ཞིང་ལམ་སྦེ་ག་ར་སོ་ནམ་ཞིང་ལམ་བཏོན་ནི་ཡོད་ཟེར་ཞུ་ནི་ལགས། ཨིན་དེ་ར་འབད་རུང་ལགས་ད་གནམ་བྱཱར་དེ་བཟུམ་ལུ་ལྷོདཔ་ད་མང་ཤོས་ར་འགྱོཝ་མས་ལགས། རི་ཆེ་སྟེ་དེ་འགྱོ་དེ་ར་འབད་རུང་ཏེ་ང་བཅས་ད་ལྟོ་ཚུན་ཚོད་འདི་གནམ་མེད་ས་མེད་ད་ ད་ཟླཝ་ལྷགཔ་སྦེ་ཨ་ནི་སྦེ་ཏེ་མ་འགྱོ་ཟེར་ཞུ་ནི་ལགས། ད་ལྟོ་མང་ཤོས་ར་ད་བཟོ་དབྱིབས་ལུ་ཅིག་ལུ་ཨ་ཙི་མ་ཐལཝ་ཅིག་ཡོད་ལགས། གཞན་འདི་ཚུ་ག་འདི་ག་ར་ཐལ་ཏེ་ར་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ཆུ་མཁར་སྤང་ཐང་དག་ས་ལུ་ཁ་ཙ་ཨ་ཙི་རི་ཆད་དེ་འདུག། དེ་འབདཝ་ད་ང་བཅས་ག་ར་ཐལ་ཏེ་ར་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ལགས་ད་མར་ལས་ང་ཚོགས་པ་འདི་ཚུ་ལུ་ད་གོ་སྐབས་ཕུལ་གེ་ལགས། ད་ག་གིས་གསུང་ནི་ཅིག་ཨིན་རུང་ཡར་ཞུ་ཨིན་པས་ལགས། ཏེ་དང་པ་ངོ་སྤྲོད་གསུང་ན་མིང་ཅིག་དང་ཏེ་ཚོགས་པ་ག་ཏེ་གི་ཚོགས་པ་ཨིན་ན་ཅིག་ལགས། ང་ར་གི་མིང་འབད་བ་ཅིན་བློ་བཟང་འཕྲིན་ལས་ཟེར་སླབ་ཨིན་ལགས། ཏེ་སྤྱི་འོག་འབད་བ་ཅིན་ཆུ་མཁར་སྤང་ཐང་དག་ས་སྤྱི་འོག་ཞི་གི་སྤྱི་འོག་ཚོགས་པ་སྦེ་ཕྱག་ཞུ་དོ་ཟེར་ཞུ་ནི་ལགས། གསུངས་ཤིག་ལགས། ཏེ་ང་བཅས་ར་གི་ང་ར་གི་ཨིནམ་བཟུམ་ཅིག་འབད་བ་ཅིན་ཏེ་དྲི་བ་ཟེར་ཞུ་ནི་གི་དེམ་ཅིག་གནམ་མེད་ས་མེད་ར་མེད་ཟེར་ཞུ་ནི་ལགས། དྲི་བ་བཀོད་ནི་གི་མེད་མི་གི་རྒྱུ་མཚན་དུམ་གྲ་ཅིག་ཞུ་དྲགས་ཅིག་འབད་བ་ཅིན་ང་བཅས་རྒེད་འོག་གཞན་མི་གི་རྒེད་འོག་ནང་ཨིནམ་བཟུམ་ཅིག་འབད་བ་ཅིན་ཞུ་ནི་མེད་ལགས། ང་བཅས་ར་བཟོ་དབྱིབས་རྒེད་འོག་གི་ཨིནམ་བཟུམ་ཅིག་འབད་བ་ཅིན་བདུན་ཕྲག་རེ་རེ་བཞིན་དུ་ང་བཅས་ཀྱིས་ཞལ་འཛོམས་ཚོགས་ནི་ཡོད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་ང་བཅས་ཀྱིས་སྤྱི་འོག་ག་ཏེ་ལས་ཕར་འབད་དེ་གིས་འབད་རུང་ར་དཀའ་ངལ་ག་བཟུམ་ཡོད་ན་ཡོདཔ་ཨིན་ན་དེ་ལས་བརྟེན་ཏེ་གིས་ཤེས་པ་ལས་བརྟེན་ཏེ་གིས་ང་བཅས་ཀྱིས་དྲི་བ་འདི་ཚུ་བཀོད་ནི་གི་ཏེ་དེམ་འདི་ཚུ་ག་ནི་ཡང་མེད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ཏེ་རོགས་ནཱ་ཚོགས་པའི་ཁ་ཐུག་ལས་ཏེ་ནཱ་ཏེ་ཁྲི་འཛིན་ལས་འགོ་བཙུགས་ཁྲི་འཛིན་འོགམ་ཕྱག་ལཱ་གནང་མི་ག་ར་ལུ་ཏེ་ང་བཟུམ་ཅིག་མས་ལགས། ཏེ་འདི་ནང་ལུ་དཀའ་ངལ་མེད་ཏེ་དྲི་བ་ཡང་མེད་ཟེར་ཏེ་འདི་གནམ་མེད་ས་མེད་ལེགས་ཤོམ་མས། ད་ཁྲི་འཛིན་ལགས། ད་ང་བཅས་ཀྱི་འཆར་ལོ་དང་འབྲེལ་བའི་གི་ལོ་རྒྱུས་ཅིག་འཐོན་འབད་བ་ཅིན་ད་ལོ་ལྔ་འཆར་གཞི་12པ་འདི་ཧ་ལམ་མཇུག་བསྡུ་ནི་བསྡུ་ནི་བསྡུ་ནི་གུ་ལྷོད་འབདཝ་ད་ལུ་ད་ནཱ་བུ་གི་རྒེད་འོག་འདི་ནང་གི་གཙོ་རིམ་འདི་ཁག་ཆེ་ཤོས་ཅིག་ག་ཅི་ལུ་དམིགས་ཏེ་གིས་སྦེ་གཙོ་རིམ་ཚུ་སྒྲིག་སྟེ་གིས་སྦེ་འཆར་གཞི་འབད་དོ་ག་ཟེར་མི་ཅིག། ང་བཅས་འཆར་གཞི་12འདི་ཧ་ལམ་མཇུག་བསྡུ་ཁམས་ལྷོད་ཅི་ཟེར་ཞུ་ནི་ལགས། ཏེ་ང་བཅས་ཀྱིས་འཆར་གཞི་བརྩམ་ད་ལུ་ཡང་ང་བཅས་མི་སེར་འདི་ཚུ་ཡང་གཅིག་ཁར་གྲོས་བསྟུན་འབད་སྦེ་ཏེ་གཡུས་སྒོ་ལས་ཕར་བཤད་དེ་གིས་འགྱོ་བ་ང་བཅས་མི་སེར་འདི་ཚུ་ཡང་གཅིག་ཁར་འཛོམས་འདུ་རྐྱབ། དེ་ལས་མི་སེར་འདི་ཚུ་གིས་འཆར་གཞི་བརྩམས། དེ་ལས་མི་སེར་འདི་ཚུ་གིས་འཆར་གཞི་བརྩམས་ཚར་སྦེ་ཏེ་ང་བཅས་ནཱ་ལྷོདཔ་ད་ད་རུང་ང་བཅས་རྒེད་འོག་གི་ནང་རྒེད་འོག་ཚོགས་སྡེ་གི་འཐུས་མི་འདི་ཚུ་ཡང་གཅིག་ཁར་གྲོས་བསྟུན་འབད་སྦེ་ང་བཅས་ཀྱིས་མི་སེར་འཆར་གཞི་བརྩམས་མི་འདི་ཚུ་ངེས་ཏིག་ཁག་ཆེ་ཏོག་ཏོ་འདུག་ག་མིན་འདུག་ག་ང་བཅས་ཀྱིས་དབྱེ་ཞིབ་ད་རུང་ཚར་གཅིག་འབད་ཞིནམ་ལས་ང་བཅས་ཀྱིས་འབད་ཞིནམ་ལས་ང་བཅས་ཀྱིས་ད་རུང་ང་བཅས་ཀྱིས་འཆར་གཞི་ནང་བཙུགས། ཨ་ནི་འབདཝ་ད་ལུ་ང་བཅས་ཀྱིས་གཙོ་བོ་ར་ང་བཅས་ཀྱིས་སོ་ནམ་ཞིང་ལམ་དང་ང་བཅས་ཀྱིས་འཐུང་ཆུ་ལུ་གཙོ་བོ་བཏོན་ནུག་ཟེར་ཞུ་ནི་ལགས། ཏེ་ང་བཅས་ཀྱིས་མི་སེར་འདི་ཚུ་ལུ་ད་སོ་ནམ་གྱི་ལཱ་གཙོ་བཏོན་དགོ་ཟེར་ད་ང་བཅས་སླབ་ད་ལུ་ཏེ་སོ་ནམ་གྱི་ལཱ་ཏེ་ང་བཅས་གཙོ་བོ་བཏོན་གྲུབ་འབྲས་ཅིག་ཐོན་པའི་སྒང་ལས་ཏེ་སོ་ནམ་ཞིང་ལམ་མེདཔ་འདྲཝ་ཅིག་འབད་བ་ཅིན་ད་རེས་ནངས་པ་རྒྱལ་ཁབ་གོང་འཕེལ་དང་འཁྲིལཝ་ད་ལུ་ཏེ་མི་སེར་འདི་ཚུ་གིས་ག་རི་ལམ་ཨ་ཙི་ཅིག་མེད་པ་ཅིན་ད་སྟབས་མི་བདེ་བས་ཟེར། ད་ང་བཅས་ཀྱིས་ཨ་ནི་སྒེར་ཐོག་ཁར་འབག་མི་ཚུགས་པས་ཟེར་ད་ཨ་ནི་སླབ་ཐོན་པའི་སྒང་ལས་ཏེ་ང་བཅས་ཀྱིས་སོ་ནམ་ཞིང་ལམ་ཡང་ཧ་ལམ་ང་བཅས་ཀྱིས་བཟོ་དབྱིབས་རྒེད་འོག་ནང་ཧ་ལམ་ག་ར་བཏོན་ཚར་ཡི་ཟེར་ཞུ་ནི་ལགས། སྤྱི་འོག་ནང་མ་ཚད་གཡུས་ཚན་ནང་ཡོད་མི་འདི་ཚུ་ག་ར་བཏོན་ཚར་ཡི་ཟེར་ཞུ་ནི་ལགས། ང་བཅས་ཀྱིས་ད་ལྟོ་ཕན་ཡང་སྦོམ་སྦེ་ར་ཐོགས་དོ་ལགས། ང་བཅས་ཀྱིས་སོ་ནམ་ཞིང་ལམ་འདི་ད་གཞན་མི་རྒེད་འོག་ནང་ག་དེ་སྦེ་ཡོད་ག་མ་ཤེས་ལགས། ཏེ་ང་བཅས་རྒེད་འོག་ནང་འབད་བ་ཅིན་ཧ་ལམ་ག་རི་ང་བཅས་གནམ་བྱཱར་འབད་དེ་འབད་རུང་ད་ག་རི་མ་ཐོན་མི་འདི་ཕུད་རྡོག་ཅིག་མེད་ཟེར་ཞུ་ནི་ལགས། ང་བཅས་གནམ་བྱཱར་ཨིན་དེ་འབད་རུང་འདྲ་གནམ་དགུན་ཨིན་དེ་འབད་རུང་འདྲ་ང་བཅས་ཀྱིས་ག་རི་འདི་ང་བཅས་ཀྱིས་ཐེབས་ཐེབས་ས་ར་ཨིན་ཟེར་ཞུ་ནི་ལགས། དཀའ་ངལ་མེད་ཟེར་ཞུ་ནི་ལགས། མེད་ཟེརཝ་ད་ལུ་ང་བཅས་གནམ་བྱཱར་ལུ་འབད་ཨ་ཙི་ཅིག་རེ་ཅིག་སྐབས་ཉིནམ་གཉིས་གསུམ་དེ་ཅིག་ཨ་ནི་སྦེ་ཏེ་ཐོགས་ལུས་མས་ཟེར་ཞུ་ནི་ལགས། ད་ས་རུད་ཆད་དེ་གིས་སྦེ་ཏེ་དེ་རང་བཞིན་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ཁ་ཐུག་ལས་ཏེ་སོ་ནམ་ཞིང་ལམ་དང་ང་བཅས་ཆུ་རང་གཙོ་བོ་བཏོན་ཏེ་གིས་སྦེ་ང་བཅས་དཀའ་ངལ་སེལ་དོ་ཟེར་ཞུ་ནི་ལགས། ཨ་ནི་སོ་ནམ་ཞིང་ལམ་དང་ཆུ་ཡོད་པ་ཅིན་ཏེ་མི་སེར་འདི་ཚུ་གཞན་ག་ཅི་འབད་རུང་འབད་ཚུགས་ནི་མས་པ་ལགས། ཨ་ནི་འབད་ནི་འདི་གིས་ང་བཅས་ག་ར་མི་སེར་འདི་ཚུ་ཡང་གཅིག་ཁར་གྲོས་བསྟུན་འབད་དེ་ང་བཅས་ཀྱི་རྒེད་འོག་ཚོགས་སྡེའི་འཐུས་མི་འདི་ཚུ་གྲོས་བསྟུན་འབད་དེ་ང་བཅས་ཀྱིས་ཨ་ནི་གྲོས་བསྟུན་འབད་ཚར་ཞིནམ་ལས་ང་བཅས་ཀྱིས་འཆར་གཞི་ནང་བཙུགས་ཏེ་ང་བཅས་ཀྱིས་ལཱ་ཨ་ནེ་སྦེ་ར་འབད་དོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ལ་ལུ་གིས་རོགས་ལ་ལུ་གིས་མི་སེར་འདི་ཚུ་གིས་ཁ་གཏང་ས་མཐོང་ཡི་ཟེར་ཞུ་ནི་ལགས། ཏེ་ཨ་ནི་རོགས་ཀྱིས་མནོ་མི་འདི་ང་བཅས་ཀྱིས་འབད་མི་ཚུགས་པས་ཟེར་ཨ་ནི་སྦེ་མི་འབད་ཟེར། ཨ་ནི་འབདཝ་ད་ལུ་མི་གཅིག་དང་གཉིས་ཀྱིས་མནོ་མི་འདི་ང་བཅས་ཀྱིས་འབད་ཚུགས་པར་ལཱ་ཁག་འདུག་ཟེར་ཞུ་ནི་ལགས། ང་བཅས་ལཱ་འབད་མི་གི་གཙོ་བོ་ར་མི་གཅིག་དང་གཉིས་ཀྱི་དོན་ལས་མེན་འབད་ཞིནམ་ལས་ང་བཅས་སྤྱིར་བཏང་ཕན་ཐོགས་ནི་གི་དོན་ལས་ང་བཅས་ཀྱིས་ལཱ་ཨ་ནེ་སྦེ་ར་འབད་དོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་མི་སེར་འདི་ཚུ་གིས་ཨ་ནི་ཁ་མ་མེད་ག་ལས་ཏེ་རེ་གཉིས་འདི་ག་དེ་སྦེ་ར་ཐོནམ་མས་ལགས། ཨ་ནི་འབདཝ་ད་ལུ་ང་བཅས་སྤྱིར་བཏང་འདི་ང་བཅས་ཀྱིས་ཕན་སྦོམ་སྦེ་ར་ཐོགས་ཏེ་ཡོད་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ། ཏེ་ཁྲི་འཛིན་ཁ་ཐུག་ལས་ཏེ་མ་པ་གཙོ་བོ་ར་ཏེ་ཆུ་དང་ཏེ་འཐུང་ཆུ་དང་ཏེ་སོ་ནམ་ཞིང་ལམ་ལུ་གཙོ་བོ་བཏོན་ཟེར་བ་ཅིན་མི་སེར་གྱི་སྐྱིད་སྡུག་ཏེ་ལེགས་ཤོམ་སྦེ་ར་མཁྱེན་མི་གི་ལོ་རྒྱུས་ཅིག་ཨིན་མས། ད་ཁྲི་འཛིན་འོགམ་ཁ་ཐུག་ལས་ཅིག་ལགས། རོགས་རྒེད་འོག་མང་ཤོས་ཅིག་ནང་ལུ་ཏེ་ག་དེ་སྦེ་འདུག་ཟེར་བ་ཅིན་ཨིན་ནི་ཏེ་དུས་ཚོད་ཡང་ཁག་ཆེ་ཟེར། ཏེ་ད་གཅིག་ཁར་ལུ་ང་བཅས་ཀྱི་ཏེ་འབྲུག་ནང་པའི་ཆོས་ལྡན་རྒྱལ་ཁབ་འདི་ནང་ལུ་ཆོས་དང་ལམ་སྲོལ་ཁག་ཆེ་ཟེར། ཏེ་ནཱ་ཡང་གཙོ་རིམ་སྒྲིག་སྟེ་གིས་སྦེ་འབད་དགོཔ་ལེ་ཤ་འདུག་ཟེར་མས། ཏེ་ནཱ་ལུ་ཏེ་ད་དུས་ཚོད་ད་ཆོས་དང་ལམ་སྲོལ་འདི་ཁག་མ་ཆེ་བས་ན་ཡང་ཧེ་མ་ལས་ར་ཏེ་མ་བཏུབ་བཏུབ་སྦེ་ཡོདཔ་ཨིན་ན་ཟེར་མི་ཅིག་ལགས། འདི་གི་ཐད་ལུ་ལྷོདཔ་ད་འདི་ལགས་ང་བཅས་ད་མ་པ་ང་བཅས་ར་འཆར་གཞི་གི་ཐོག་ལས་འདི་ཆུ་དང་སོ་ནམ་ཞིང་ལམ་ཞུཝ་མ་གཏོགས་ལགས། ཏེ་ང་བཅས་འདི་ཡང་གནམ་མེད་ས་མེད་ཁག་ཆེ་སྟེ་ཡོད་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ད་འདི་ང་བཅས་གོ་རིམ་སྦེ་བཙུགས་ཏེ་ཏེ་ང་བཅས་ནཱ་ས་གནས་གཞུང་ལུ་ང་བཅས་བཙག་འཐུ་གྲུབ་ཞིནམ་ལས་ད་ལྷ་ཁང་འབད་རུང་ལྷ་ཁང་བསྡོམས་ཀྱིས་11དེ་ཅིག་ཡོད་ཟེར་ཞུ་ནི་ལགས། དེ་འབདཝ་ད་ང་བཅས་ནཱ་ང་བཅས་བཙག་འཐུ་གྲུབ་ཞིནམ་ལས་ལོག་སྟེ་ལྷ་ཁང་ཡང་ཧ་ལམ་ལྔ་དྲུག་དེ་ཅིག་ར་གསརཔ་བཞེངས་ཏེ་ཡོད་ཟེར་ཞུ་ནི་ལགས། དེ་མ་ཚད་ཏེ་ང་བཅས་ར་ད་ ད་ཅི་ཞུ་དོ་བཟུམ་སྦེ་ལགས། ང་བཅས་བདུན་ཕྲག་གི་ཞལ་འཛོམས་ནང་ང་བཅས་ཞལ་འཛོམས་གནང་སྟེ་དེ་ལས་ང་བཅས་ར་ཏི་རུ་ཕར་དང་ཚུར་ཨ་ནི་ང་བཅས་ག་དེ་སྦེ་སྟབས་བདེ་ག་མ་བདེ་ག་བལྟ་སྦེ་ལགས། ནཱ་ང་བཅས་ཁྲི་འཛིན་གྱིས་སྦེ་ཏེ་ང་བཅས་ར་ལྷ་ཁང་ཚུ་ལུ་ཡང་ཅ་ལ་ག་ཅི་དང་ག་ཅི་དགོཔ་ཡོད་ག་ཏེ་ཨ་ནི་འདི་ཚུ་མེད་མི་འདི་ཚུ་ཡང་དཔེ་འབད་བ་ཅིན་རྔ་དང་དེ་ལས་རིམ་འདི་ཚུ་འདི་ཕུལ་མ་ཚུགས་ཟེར་ཞུ་ནི། དེ་ལས་དྲིལ་བུ་ཨ་ནི་འདི་ཚུ་ཡང་དེ་ལས་ང་བཅས་ར་ཧེ་མ་གདན་མཁན་གདན་ཅིག་ཡང་མིན་འདུག་པ་ལགས། ང་བཅས་ར་ལྷ་ཁང་འདི་ཚུ་ལུ་ལགས། གདན་དང་འདི་ཚུ་འདི་གདན་འདི་ཚུ་ཡང་དེ་ལས་ང་བཅས་ཅ་ཆས་ལེ་ཤ་ཅིག་ར་གྲུབ་སྟེ་ཕུལ་ཡི་ཟེར་ཞུ་ནི་ལགས། ཏེ་ང་བཅས་འདི་ལུ་ཡང་ད་མ་དགོཔ་འདི་རྩ་ལས་ར་མེན་ཟེར་ཞུ་ནི། ཨིན་དེ་ར་འབད་རུང་ཏེ་ང་བཅས་ར་ཏེ་ཁག་ག་ཅི་ཆེཝ་ཨིན་ན་ཨ་ནི་འདི་ཧེ་མ་ཁག་ཆེཝ་འདི་ར་ཕུལ་དོ་ཟེར་ཞུ་ནི་ལགས། ལགས། ད་བདག་སྐྱོང་ལགས། ད་ཅི་བདག་སྐྱོང་མང་ཤོས་ཅིག་གིས་ར་ད་ག་ཅི་ཏེ་མི་མང་ལུ་དེ་སྦེ་ཞུ་གནང་སྨོ་ཟེར་བ་ཅིན་ད་རྒེད་འོག་འདི་ནང་ལུ་རྩིས་འཛིན་པ་ཅིག་ཡོདཔ་འདྲཝ་ཅིག་འབད་བ་ཅིན་བདག་སྐྱོང་གི་འགན་ཁུར་འདི་ཡང་ཕྱེད་ཀ་ཅིག་ཏེ་བགོ་བཤའ་རྐྱབ་སྟེ་འབད་བ་ཅིན་ཏེ་གྲུབ་འབྲས་ལེགས་ཤོམ་ཐོན་དོ་བཟུམ་སྦེ་གི་ལོ་རྒྱུས་ཅིག་ཐོནམ་མས། ད་ཨ་ནི་ནཱ་གིས་མནོ་བསམ་ཅིག་ག་དེ་སྦེ་བཏང་ཡི་ག་ཟེར་མི་ཅིག་ལགས། དེ་གི་ཐད་ཁར་ལྷོདཔ་ད་ལུ་ང་བཅས་རྒེད་འོག་ནང་ལུ་ཏེ་ད་གཞན་གྱི་རོགས་ལས་སྡེ་སྦོམ་ཚུ་གི་མིག་ཏོ་ཁར་འདི་ཏེ་ད་རྒེད་འོག་འདི་ཏེ་ད་ལས་སྡེ་གནམ་མེད་ས་མེད་ཆུང་ཀུ་ཅིག་སྦེ་ཏེ་འདི་ཁར་ལུ་མི་རློབས་ད་ལྟོ་ཡོད་མི་འདི་ཡང་མི་དགོ་ཟེར་མནོ་བསམ་བཏང་མི་ཏེ་འདི་ནང་ཡོད་མི་འདི་གིས་ཏེ་ད་གནམ་མེད་ས་མེད་ལངམ་མས་ཟེར་དེ་སྦེ་མནོ་བསམ་བཏང་མི་འདུག་པ་ལགས། ཏེ་ད་མནོ་བསམ་བཏང་སྟེ་ལེགས་ཤོམ་སྦེ་ར་བཏང་དགོ་བཏང་པ་ཅིན་ཏེ་ད་འཆར་གཞི་ལས་སྣ་འདི་ཚུ་ག་ར་ས་གནས་གཞུང་ལས་འགྱོ་དགོཔ་སྦེ་འབདཝ་ད་ལུ་ཏེ་དེ་ཁར་ལུ་མིག་ཏོ་མ་ལང་པའི་གི་དཀའ་ངལ་འདི་ཡོད་ར་ཡོད་ཟེར་ཞུ་ནི་ལགས། ཏེ་ད་དཔྱེ་འབད་བ་ཅིན་ཏེ་ད་ང་བཅས་རྒེད་འོག་ནང་ལུ་འབད་བ་ཅིན་ཏེ་ད་བདག་སྐྱོང་འགོ་དཔོན་གྱི་ལཱ་འགན་མས། ཏེ་ད་འདི་ཁར་ལུ་ཏེ་ད་ད་ཅི་ནཱ་གིས་གསུངས་དོ་བཟུམ་སྦེ་ཏེ་ད་ག་གི་ལཱ་ཡང་ལཱ་གུ་ཡང་ཏེ་ལགཔ་རྐྱབ་དགོཔ་བཟུམ་ཅིག་ལགཔ་རྐྱབ་དགོ་དོ་བཟུམ་ཅིག་སྦེ་ཏེ་ད་མ་རྐྱབ་པ་ཅིན་མི་བཏུབ་པས་ལགས། དེ་ཁར་མི་སྟོབས་ཀྱིས་ར་མི་ལང་མས། ཏེ་ད་མ་ཤེས་རུང་ཡང་ཏེ་ད་རོགས་ལས་ལྷབ། ཏེ་ད་དེ་འབད་དེ་གིས་ར་ཏེ་ད་རོགས་ཤེས་ས་ལུ་རང་ཤེས་སྦེ་ཏེ་རོགས་འབད་ས་ལུ་རང་འབད་ར་འབད་དགོ་པས་ཟེར་ཞུ་ནི་ལགས། ཏེ་ད་དེ་ཐད་ཁར་ཁྱད་རིག་གི་ཐད་ཁར་ལྷོདཔ་ད་ལུ་ཏེ་ད་རང་བདེན་དེ་ཁར་ལུ་ཏེ་ད་རྩིས་འཛིན་པ་གི་ཁྱད་རིག་མེད། ཏེ་ལོགས་ཅིག་ཁ་ལས་བལྟ་བ་ཅིན་ཏེ་ད་རོགས་ཏེ་བཟོ་རིག་པའི་གི་ཏེ་མི་ཡང་མེན་འབདཝ་ད་ལུ་ཏེ་ད་ལཱ་འབད་དགོ་པའི་གི་ཐད་ཁར་ལྷོདཔ་ད་ལུ་དེ་གི་དེ་ཚུ་ག་ར་ནང་ལགཔ་རྐྱབ་དགོ་པས་ཟེར་ཞུ་ནི་ལགས། ཨ་ཙི་རེ་ཨ་ཙི་རེ་དེ་ག་ཏེ་རྐྱབ་དེ་འབདཝ་ད་དེ་འབདཝ་ད་ཏེ་ད་ནཱ་གིས་གསུངས་དོ་བཟུམ་སྦེ་ད་འདི་ཁར་ལུ་འདི་ཏེ་ད་མི་སྟོབས་མ་ལང་པའི་གི་དཀའ་ངལ་འདི་ཡོད་ར་ཡོད་ཟེར་ཞུ་ནི་ལགས། ཏེ་ད་རྩིས་འཛིན་པ་ཅིག་ཏེ་ད་དེ་ནང་ལས་ཏེ་ད་བཟོ་རིག་འགོ་དཔོན་ཅིག་ཡོད་དེ་འབད་བ་ཅིན་ཏེ་གནམ་མེད་ས་མེད་སྟབས་བདེ་ཏོག་ཏོ་འབྱུང་ནི་མས་ཟེར་ཞུ་ནི་ལགས། ལགས། ཨ་ནི་ཚུ་ད་ཁྲི་འཛིན་ཚུ་གི་ཁ་ཐུག་ལས་ཏེ་མ་ཚོགས་འདུ་གནངམ་ད་ལུ་འདི་ནང་ལུ་གསུང་གྲོས་རེ་བྱུང་དོ་ག་ལགས། ད་ཨ་ནི་འབད་བ་ཅིན་འདི་ནང་ལུ་ཡང་ད་མི་སེར་ལུ་ཤེས་ཏེ་གིས་ཕུལ་དགོཔ་འདི་ཁག་ཆེ་བས་ལགས། ད་དེ་སྦེ་ཨིན་མས་སྨ་རེ་ཟེར་བ་ཅིན་ལགས། ང་བཅས་ཀྱི་བཟོ་རིག་འགོ་དཔོན་དང་ཏེ་ང་བཅས་ཀྱི་རྩིས་འཛིན་པ་ཏེ་ང་བཅས་ཀྱི་རྒེད་འོག་ནང་དགོ་པའི་སྐོར་ལས་ཏེ་ང་བཅས་རྫོང་ཁག་ཚོགས་འདུ་ནང་ཧ་ལམ་ང་བཅས་ཀྱིས་ཚར་གཉིས་གསུམ་དེ་ཅིག་ང་བཅས་གྲོས་བསྟུན་འབད་ཡི་ཟེར་ཞུ་ནི་ལགས། ཨིནམ་ད་ལུ་ཏེ་རོགས་རྫོང་ཁག་བདག་སྐྱོང་ཁ་ཐུག་ལས་འབད་བ་ཅིན་ད་མི་སྟོབས་མི་ལང་མས་ཟེར། ཏེ་ཁོ་ཡང་མ་དགོཔ་འབད་ཡི་ཟེར། ཏེ་ཁོ་གིས་ང་བཅས་ལུ་ནང་མ་བཏུབ་ཟེར་ཞུ་ནི་ལགས། ང་བཅས་ཀྱིས་སྟབས་མ་བདེཝ་ཡོད་མི་འདི་ཚུ་ག་ར་སེལ་ཏེ་གིས་སྦེ་ང་བཅས་ཞུ་ཡི་ལགས། ཨིན་དེ་ར་འབད་རུང་ང་བཅས་ཀྱི་ས་གནས་གཞུང་གི་བཅའ་ཁྲིམས་ནང་འབད་བ་ཅིན་ས་གནས་གཞུང་བཅའ་ཁྲིམས་ནང་འབད་བ་ཅིན་གསལ་རི་རི་སྦེ་བཀོད་དེ་འདུག་ཟེར་ཞུ་ནི་ལགས། ཏེ་རྒེད་འོག་ནང་ལུ་རྩིས་འཛིན་པ་ཅིག་ཏེ་བཟོ་རིག་འགོ་དཔོན་ཅིག་ཏེ་ང་བཅས་ཀྱི་ཨ་ནི་ས་ཁྲམ་ནང་ལུ་འབད་བ་ཅིན་ས་ཁྲམ་ལས་རོགསཔ་ཅིག་ང་བཅས་ཀྱི་ཨ་ནི་རྒེད་འོག་ནང་ཨིན་ཅི་མིན་ཅི་ར་ང་བཅས་ཀྱིས་བྱིན་དགོ་ཟེར་ཨ་ནེ་སྦེ་འདུག་ཟེར་ཞུ་ནི་ལགས། ཨིན་དེ་ར་འབད་རུང་ང་བཅས་གཞུང་ལུ་ཨ་ཙི་ཅིག་སྟབས་མ་བདེཝ་ཡོད་ནི་འདི་གིས་འོང་ནི་མས་ཟེར། ཏེ་ང་བཅས་ཀྱིས་རྫོང་ཁག་ནང་ལུ་ང་བཅས་ཞུ་སྟེ་འབད་རུང་རྫོང་ཁག་ནང་ལུ་མ་པ་ལས་མེད་པར་ཏེ་ང་བཅས་ཀྱིས་ཏེ་ཐབས་ར་མིན་འདུག་ཟེར་ཞུ་ནི་ལགས། མ་པ་ཏེ་ཡོད་པ་ཅིན་ང་བཅས་ཀྱིས་གཞུང་གིས་འབད་དེ་འབད་རུང་ཐུགས་བསམ་ལེགས་ཤོམ་བཞེས་དགོཔ་ཅིག་འདུག་ཟེར་ཞུ་ནི་ལགས། ང་བཅས་ཀྱིས་ད་ལྟོ་ཨ་ནི་ས་བཀྲ་ཅིག་བཟོ་དགོ་དེ་འབད་རུང་ལགས། ང་བཅས་མ་འགྱོ་དགོ་པས་ཟེར་ཞུ་ནི་ལགས། རྫོང་ཁག་ལུ་ད་རྫོང་ཁག་ལུ་འགྱོཝ་ད་ལུ་ད་ང་བཅས་ཀྱིས་ཉིནམ་གཅིག་ནང་བཟོ་ནི་གི་འདི་ཉིནམ་གཉིས་དེ་ཅིག་གསུམ་དེ་ཅིག་དགོ་མས། ཨ་ནི་འབདཝ་ད་ལུ་དུས་ཚོད་འདི་ང་བཅས་ཀྱིས་འཕྲོ་བརླག་བཏང་སྟེ་མི་སེར་འདི་ཚུ་ཞབས་ཏོག་ཞུ་ནི་འདི་ང་བཅས་ཀྱིས་ཨ་ཙི་ཅིག་ཕྱིས་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ད་ལས་ཕར་གཞུང་གི་ཁ་ཐུག་ལས་ཐུགས་བསམ་བཞེས་བཞེས་འོང་ལགས། ཏེ་ང་བཅས་རེ་བ་ལས་འབད་དེ་འབད་རུང་ད་རྒྱལ་ཁབ་ཡར་རྒྱས་དང་བསྟུན་ཏེ་གིས་སྦེ་ང་བཅས་ལཱ་འདི་ལེ་ཤ་ལེ་ཤ་ཐོན་མས་ལགས། ཏེ་ང་བཅས་ཀྱི་མ་དངུལ་ལས་འབད་དེ་འབད་རུང་ལོ་གཅིག་བ་ལོ་གཅིག་མར་མར་ནམ་ད་ལུ་ང་བཅས་མ་དངུལ་དང་འཁྲིལ་ཏེ་གིས་ལཱ་ཐོན་མས་ལགས། ཨ་ནི་འབདཝ་ད་ལུ་ང་བཅས་ཀྱི་རྒེད་འོག་གི་མི་སྟོབས་འདི་ང་བཅས་ཀྱིས་ལངམ་སྦེ་གནང་པ་ཅིན་ང་བཅས་ཀྱི་འདི་དཀའ་ངལ་འདི་སེལ་ཚུགས་ནི་མས་ཟེར་ཞུ་ནི་ལགས། ད་ལྟོ་ཨ་ནི་རྩིས་འཛིན་པ་ཐད་ཁར་ལས་འབད་དེ་འབད་རུང་ང་བཅས་ཀྱིས་ནཱ་ཨ་ནི་ཤོག་འཛིན་འདི་ཚུ་བིལ་འདི་ཚུ་ནཱ་ལྷོད་སྦེ་ཏེ་ང་བཅས་ཀྱིས་མར་སྤྲོད་དགོ་ལགས། ང་བཅས་ཀྱིས་ཡོངས་འབྲེལ་ནང་བཏངམ་ད་འདི་མི་བཏུབ་པས་ལགས། ཨ་ནི་འདི་ངོ་མ་འབད་ར་དགོ་པས་ལགས། ཨ་ནི་འབདཝ་ད་ལུ་མར་འགྱོ་དགོ་པས་ལགས། ང་བཅས་ཨ་ནི་འབདཝ་ད་ཨ་ནི་འབདཝ་ད་ལུ་ད་ཉིནམ་གཅིག་འདི་མར་ཨ་ནི་ལུས་མས་ལགས། ཏེ་ཨ་ནི་ཉིནམ་གཅིག་གི་མར་འགྱོཝ་ད་ལུ་ནཱ་གི་ཉིནམ་གཅིག་གི་ལཱ་འདི་ནཱ་ཕྱིས་འབདཝ་ད་ལུ་སྟབས་མ་བདེཝ་སྦོམ་སྦེ་ར་འབྱུངམ་མས་ཟེར་ཞུ་ནི་ལགས། ང་བཅས་རང་སོའི་རྒེད་འོག་ནང་ཡོད་པ་ཅིན་རང་སོའི་རྒེད་འོག་ནང་ར་ལཱ་འབད་འབདཝ་ད་ལུ་འདི་ཨ་ནི་འདི་དཀའ་ངལ་སེལ་ཚུགས་ནི་མས་ཟེར་ཞུ་མས་ལགས། གཅིག་འདི་ང་བཅས་ཀྱི་ཨ་ནི་སྟབས་མ་བདེཝ་ག་དེ་སྦེ་འདུག་སྨོ་ཟེར་བ་ཅིན་ད་ལ་ལུ་གིས་རྫོང་ཁག་ནང་འབད་དེ་འབད་རུང་གཞུང་གི་ཁ་ཐུག་ལས་འབད་དེ་འབད་རུང་ཨ་ནི་སྦེ་གསུང་ནི་འདུག་ཟེར་ཞུ་ནི་ལགས། ང་བཅས་ཨ་ནི་བཏང་སྟེ་འབད་རུང་ད་རྒེད་འོག་ནང་ཡོད་མི་འདི་ཚུ་འདི་ལཱ་མིན་འདུག་ཟེར། ཨ་ནི་སྦེ་གསུང་ནི་འདུག་ཟེར་ཞུ་ནི་ལགས། ད་ཅི་ཨ་ནི་བདག་སྐྱོང་འགོ་དཔོན་གྱིས་ཞུ་དོ་བཟུམ་སྦེ་ཏེ་ང་བཅས་རྒེད་འོག་ནང་ལཱ་མེདཔ་འདི་རྩ་དང་པོ་ལས་མེད་ཟེར་ཞུ་ནི་ལགས། རེ་ཅིག་སྐབས་འདི་ང་བཅས་ཀྱིས་ཨ་ནི་ལྟོ་བཟའ་ནི་གི་དུས་ཚོད་མིན་འདུག་པས་ལགས། རེ་ཅིག་སྐབས་འདི་མི་སེར་འདི་ཚུ་ག་ར་འོང་ནཱ་ཨ་ནི་འབདཝ་ད་ལུ་ལ་ལུ་གིས་མི་སེར་འདི་ཚུ་གིས་གནད་དོན་སོ་སོ་སོ་ལ་ལུ་གིས་རྩིས་གཞི་གི་ཐད་ཀྱི་ལ་ལུ་འཆར་གཞི་གི་ཐད་ལས་ལ་ལུ་ཨ་ནི་ཆུ་གི་སྐོར་ལས་འབདཝ་ད་ལུ་ང་བཅས་ཀྱིས་འབད་དགོཔ་ལེ་ཤ་འདུག་ཟེར་ཞུ་ནི། ཨ་ནི་འབདཝ་ད་ལུ་མི་སྟོབས་མ་ལོངམ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ལགཔ་འདི་ཕར་རྐྱབ་དགོཔ་ཚུར་རྐྱབ་དགོཔ་འདི་ཨ་ནཱ་ཐོནམ་མས་ཟེར་ཞུ་ནི་ལགས། ཏེ་མི་སྟོབས་ལང་པ་ཅིན་ང་བཅས་ཀྱིས་འདི་ལཱ་འདི་རང་སོ་གི་འགན་ཁུར་ག་ཨིན་ན་ཨ་ནི་འབག་འགྱོ་ནི་མས། ཨ་ནི་འབདཝ་ད་ལུ་ཏེ་ལགཔ་ཕར་ཚུར་རྐྱབ་དགོཔ་མིན་འདུག་ཟེར་ཞུ་ནི་ལགས། ཨ་ནི་མི་སྟོབས་མེདཔ་ལས་བརྟེན་ཏེ་གིས་སྦེ་ཏེ་རང་གི་ཨ་ནི་ལཱ་རྐྱངམ་ཅིག་མེན་པར་ཏེ་གཞན་མི་གིས་འབད་མི་མེད་ནི་འདི་གིས་ད་ཤེས་རུང་མ་ཤེས་རུང་ཕར་ལགཔ་རྐྱབ་ཚུར་རྐྱབ་དགོཔ་འདི་ཨ་ནི་སྦེ་འགྱོ་མི་འདི་ཏེ་མི་སྟོབས་མེདཔ་ལས་བརྟེན་ཏེ་གིས་སྦེ་དཀའ་ངལ་བྱུངམ་མས་ཟེར་ཞུ་ནི། ཨིན་དེ་ར་འབད་རུང་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་ཁ་ཐུག་ལས་ཏེ་རེ་བ་བསྐྱེད་དོ་ཟེར་ཞུ་ནི་ལགས། རྒེད་འོག་ནང་ག་ར་ང་བཅས་ཀྱིས་མི་སྟོབས་འདི་ལང་སྦེ་གནང་འོང་མནོ་བའི་གི་རེ་བ་བསྐྱེད་དོ་ཡི་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ཏེ་ད་ལྟོ་མ་པ་ཁྲི་འཛིན་གྱིས་མ་བཏུབ་བཏུབ་ར་ཞུ་གནང་སྟེ་འདི་ཚུ་ཏེ་ང་བཅས་ས་གནས་གཞུང་སྐྱོང་ལས་ཁུངས་དང་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་འདི་ཚུ་ཐུགས་བཞེད་གནང་དགོཔ་འདུག་ཞུ་ནི་ལགས། ད་ནཱ་བུ་གི་འགོ་དཔོན་ཚུ་གིས་ནཱ་ས་སྟེང་ཁར་བྱོན་ཏེ་གིས་སྦེ་ཏེ་ག་དེ་སྦེ་སྤྱན་གྱིས་གཟིགས་ག་ཏེ་ང་བཅས་ཞུ་ནི་མེད། ཏེ་ད་རེས་ང་བཅས་ཀྱི་ས་གནས་རྒེད་འོག་ཚུ་ནང་ལས་ཕར་འགྱོ་འབདཝ་ད་ལུ་ཏེ་སྟབས་མ་བདེཝ་འདི་སྦོམ་སྦེ་ར་འདུག། ཏེ་ཐུགས་ཁར་བསྣམས་གནང་ཞུ་ནི་ལགས། ད་སོ་ནམ་རྒྱ་སྐྱེད་འགོ་དཔོན་མཇུག་ར་ལགས། དུས་ཚོད་གནམ་མེད་ས་མེད་ཅིག་མིན་འདུག། ད་རོགས་མི་སེར་ཚུ་གི་ཁ་ཐུག་ལས་མ་བཏུབ་བཏུབ་སྦེ་ར་འབད་དེས་ཟེར་ནཱ་གི་ཁ་ཐུག་ལས་མ་བཏུབ་བཏུབ་རྒྱབ་སྐྱོར་འབད་དོ་ཟེར། ད་ད་ལས་ཕར་ལགས། དེ་ལས་ལྷག་སྟེ་གིས་སྦེ་ལགས་རང་གི་རྒེད་འོག་འདི་ཏེ་འདི་ནང་གི་མི་སེར་ཚུ་ཏེ་སོ་ནམ་དང་འབྲེལ་བའི་གི་ཐོན་སྐྱེད་རིགས་ཚུ་ལས་རང་མགོ་རང་འདྲོངས་ཅིག་བཟོ་གེ་ཟེར་མནོ་སྟེ་གིས་སྦེ་འཆར་གཞི་ལས་རིམ་ཚུ་ག་དེ་སྦེ་ཅིག་ཡོད་ག་ཟེར་མི་ཅིག་ལགས། ད་ལྟོ་ཚུན་ཚོད་ང་བཅས་འཆར་གཞི་བརྩམ་མི་ཟེར་ག་ར་ང་བཅས་མི་སེར་གྱི་ཕན་ནི་ལུ་བལྟ་སྟེ་ར་བརྩམས་ཏེ་ཡོད་ཟེར་ཞུ་ནི་ལགས། ཨིན་རུང་ད་ལས་ཕར་འབད་རུང་ང་བཅས་ར་མི་སེར་འདི་ཚུ་གི་མི་སེར་ཚུ་ལུ་ཏེ་དགོཔ་འདི་ངོ་མ་ར་ཨ་ནི་མ་དངུལ་འདི་མེན་སྨོ་ལགས། ཏེ་མ་དངུལ་འདི་ང་བཅས་མ་དངུལ་འདི་མི་སེར་འདི་ཚུ་གི་མ་དངུལ་འདི་བཟོ་ཐབས་ཀྱི་དོན་ལུ་ང་བཅས་འཆར་གཞི་ག་དེ་སྦེ་བརྩམས་ཏེ་ནཱ་ལས་ཕར་འཆར་གཞི་ག་དེ་སྦེ་བརྩམ་ནི་སྨོ་ཟེར་བ་ཅིན་ཏེ་ང་ར་འབད་བ་ཅིན་ང་བཅས་ར་ད་ཨ་ནི་མངམ་ར་ང་བཅས་མི་སེར་རྣམས་ཨ་ནི་འབྲེལ་བ་འཐབ་སྦེ་ཨ་ནི་བཟུམ་བལྟཝ་ད་ལུ་ཁོང་ཚུ་གི་དགོཔ་ར་མངམ་ར་ཨ་ནི་སླབ་མས་ལགས། ང་བཅས་ཨིང་སྐད་ལས་འབད་བ་ཅིན་གིརིན་ཧའུསི་སླབ་མས་ལགས། ཨ་ནི་ཆུ་ཤུལ་གྱི་ཤེལ་གྱི་ཁྱིམ་འདི། ལགས། ཨ་ནི་འདི་དགོཔ་ཟེར་ཨིན་མས་ལགས། ཏེ་ང་ནཱ་ལས་ཕར་འབད་བ་ཅིན་གཅིག་འདི་ང་གིས་ཨ་ནི་ང་ར་འཆར་གཞི་ནང་འདི་ཨ་ནི་གིརིན་ཧའུསི་འདི་ང་བཅས་ར་ཀོསཊ་ཤེ་རིང་ཟེར་ང་བཅས་གོང་ཚད་ཨ་ནི་འགྲན་ཟླ་སྦེ་འབག་ནི་ཡོད་ལགས། གཞུང་དང་མི་སེར། ལགས། ཨ་ནི་ཅིག་བཀྲམ་སྤེལ་འབད་ནི་གི་ཅིག་ཡོད་ཟེར་ཞུ་ནི་ལགས། ཏེ་དོ་རུང་ནཱ་ལས་ཕར་ཏེ་མི་སེར་ཅིག་དགོཔ་འདི་གཅིག་འདི་ང་བཅས་ར་ཏེ་ཁོང་ཚུ་ད་སོན་དང་ལུད་ཆས་འདི་ཚུ་དགོ་པས་ལགས། ཨ་ནི་འདི་ང་བཅས་ར་ང་བཅས་ཨ་རྟག་བྱིན་ཏེ་ཡོད། ཏེ་ད་ལས་ཕར་སྦེ་ཨ་ནི་ང་བཅས་འཕྲོ་མཐུད་དེ་བྱིན་ནི་ཡོད་ཟེར་ཨ་ནི་ཡོད་ཟེར་ཞུ་ནི་ལགས། ལགས། ད་བདག་སྐྱོང་འགོ་དཔོན་ཁ་ཐུག་ལས་འབད་རུང་ལགས། ད་རྒེད་འོག་གི་བདག་སྐྱོང་ནང་ལུ་ཏེ་བདག་སྐྱོང་དང་འཛིན་སྐྱོང་གི་ལཱ་འབདཝ་ད་ལུ་ད་ལས་ཕར་ལེགས་བཅོས་ཚུ་འབད་དགོཔ་ག་ཅི་འདུག་ཏེ་ད། ལེགས་བཅོས་འབད་དགོཔ་འདི་ལེ་ཤ་ར་འདུག་ཟེར་མནོཝ་མས་ལགས། ཏེ་ད་ག་ཅི་སྨོ་ཟེར་བ་ཅིན་ཏེ་ད་དུས་ཚོད་དང་འཁྲིལ་ཏེ་ད་རྒྱལ་སྤྱི་གི་གནས་ཚད་རྒྱལ་ཡོངས་ཀྱི་གནས་ཚད་དང་འཁྲིལ་ཏེ་གིས་སྦེ་ཏེ་ད་དཔྱེ་འབད་བ་ཅིན་ད་རེས་ཀྱི་གནས་ཚད་ནང་འབད་བ་ཅིན་ཏེ་ད་ང་བཅས་ར་ཏེ་ནད་ཡམས་འདི་གིས་བརྟེན་ཏེ་གིས་སྦེ་ཏེ་ད་གཙོ་རིམ་སྒྲིག་དགོཔ་འདི་ཧེ་མ་སྒྲིག་བཞག་སྟེ་གིས་ར་ཡོད་རུང་ཏེ་ད་འཆར་གཞི་བརྩམ་པའི་གི་སྐབས་ལུ་ལས་སྣ་འདི་ལོ་ལྔའི་འཆར་གཞི་བརྩམ་པའི་གི་སྐབས་ལུ་ལས་སྣ་ག་དེ་སྦེ་ར་བརྩམས་ཏེ་གིས་ར་ཡོད་ཟེར་ཅི་རུང་ཏེ་ད་བར་ན་ཀོ་ལས་དེ་བཟུམ་མའི་གི་དཀའ་ངལ་ཐོན་འོང་པ་ཅིན་ཏེ་ད་འཆར་གཞི་གི་ལས་སྣ་འདི་ཚུ་ཧེ་མ་ཡོད་མི་འདི་ཏེ་ད་ཧྲམ་མ་བཏང་རུང་ཏེ་ད་ནུས་པ་ལྷག་པའི་གི་ཁག་ཆེཝ་ད་རེས་ཀྱི་གནས་ཚད་ནང་ལུ་ཁག་ཆེཝ་འདི་ག་ཅི་ཡོདཔ་ཨིན་ན་འདི་བལྟ་སྟེ་གིས་སྦེ་དཔེ་འབད་བ་ཅིན་ཏེ་ད་ཧེ་མ་འབད་བ་ཅིན་བཟོ་སྐྲུན་གྱི་ལཱ་འདི་ཚུ་གཙོ་རིམ་སྒྲིག་སྟེ་གིས་སྦེ་ཡོད་པ་ཅིན་ད་རེས་ཀྱི་གནས་ཚད་ཁར་ལྷོདཔ་ད་ལུ་ཨ་ཙི་ཙི་འདི་ཕར་འགྱངས་འབད་བཞག་སྟེ་གིས་སྦེ་ཏེ་ད་བཟའ་སྤྱོད་འབད་ནི་གི་ཏེ་ད་ང་བཅས་མི་སེར་ལུ་ད་ང་བཅས་མི་ཚུ་ལུ་ཏེ་ད་དགོས་མཁོ་བའི་གི་ཅ་ཆས་དེ་ཚུ་སྒྲུབ་ནི་གི་སྨོ། དཔེ་འབད་བ་ཅིན་ཏེ་ད་སོ་ནམ་དང་ཏེ་སྒོ་ནོར་གྱི་ཐོན་སྐྱེད་འདི་ཚུ་ལུ་འདི་ཚུ་ལུ་གཙོ་བོ་བཏོན་དགོཔ་འདི་ཏེ་ད་གནམ་མེད་ས་མེད་གལ་ཆེ་ཟེར་ད་འདི་ལུ་དམིགས་ཏེ་གིས་སྦེ་ར་ད་ལཱ་འབད་ནི་གི་དེ་འབད་དེ་ཡོད་ཟེར་ཞུ་ནི་ལགས། ད་རེས་ཕར་ར་འབད་རུང་། ལགས་བཀའ་དྲིན་ཆེ་ལགས། ད་ཁྲི་འཛིན་མཇུག་ཅིག་ད་ང་གིས་ནཱ་ལུ་ཨ་ནི་ཞུ་གེ་ལགས། ལོ་གཅིག་ཁ་ལས་ང་བཅས་ར་རྒེད་འོག་འབད་རུང་འདྲ་ཏེ་རྫོང་ཁག་འབད་རུང་འདྲ་སྨོ་ལགས། འདི་ལྟ་བུ་ན་བུ་ད་ང་བཅས་རྒེད་འོག་འདི་ནང་ལུ་ཨ་ནི་དགོ་པས་ཟེར་ཏེ་ད་བསྟུན་པའི་གི་མ་དངུལ་ཚད་གཞི་ཨ་ནི་ཅིག་དགོ་པས་ཟེར་ཏེ་ཞུ་བ་འདི་དེ་སྦེ་ར་ཕུལ། ལ་ལུ་ཅིག་ལོག་སྟེ་གིས་སྦེ་གཞུང་གིས་ཨིནམ་འདྲས་ཟེར་མནོ། རྒྱལ་ཡོངས་བཀའ་བཀོད་དཔེ་བཟུམ་ཁ་ཐུག་ཨིནམ་འདྲས་ཟེར་མནོ་སྟེ་གིས་སྦེ་ད་ནཱ་གི་ལས་སྣ་དང་འཁྲིལ་མ་དངུལ་འདི་ནང་གནང་མི་གི་མཐའ་མ་ལུ་ལ་ལུ་ཅིག་སྤྱོད་མ་ཚུགས། དེ་ལས་ཏེ་འཆར་ལོ་འདི་གུ་མཇུག་བསྡུ་དགོ་ཧེ། འཆར་དངུལ་འདི་ལོག་སྟེ་གཞུང་བཞེས་འབད་ཨ་ནི་བཟུམ་མའི་གནས་སྟངས་མེད་ག་ལགས་ནཱ། ཏེ་འདི་བཟུམ་འདི་ད་ལྟོ་ཚུན་ཚོད་མ་ཐོན་ཟེརཝ་ད་ལགས། དུས་ཅི་ཨ་ཙི་ཅིག་ཨ་ནི་ང་བཅས་ར་ནད་ཡམས་ཀྱིས་སྦེ་ལགས། ང་བཅས་ད་ལྟོ་ཨ་ནི་བཟོ་དབྱིབས་ཀྱི་ལྷ་ཁང་ཅིག་བཞེངས་ནུག་པ་ལགས། ཨ་ནི་འདི་ཨ་ཙི་ལུས་སོ་ཟེར་ཞུ་ནི་ཨིན་ལགས། ཏེ་གཞན་གྱི་ཐད་ཁར་ལྷོདཔ་ད་འདི་ད་ལྟོ་འདི་སྤྱོད་མ་ཚུགསཔ་ཅིག་མ་ཐོན་ཟེར་ཞུ་ནི་ཨིན་ལགས། ལགས། ལགས་ད་ཁྲི་འཛིན་ད་དྲི་བ་མཇུག་ཅིག་འདི། ད་ཅི་མི་སེར་ད་ནཱ་རྫོང་དཔོན་གྱི་རྒེད་འོག་ནང་ད་ཅི་ཚོགས་པ་ཅིག་གིས་འདི་མ་པ་མ་བཏུབ་བཏུབ་ར་ཞུ་གནང་སྟེ་དཀའ་ངལ་མེདཔ་བཟུམ་སྦེ་ར། མང་ཤོས་ཅིག་ནང་ལུ་རྒེད་འོག་ཁྲི་འཛིན་ལས་བཅད་དེ་གིས་སྦེ་འདི་ནང་ཕྱག་ལས་གནང་མི་ཚུ་གིས་རང་གི་མི་སེར་ཚུ་ལུ་དྭངས་གསལ་ཅིག་མེདཔ་བཟུམ་སྦེ། ད་དྭངས་གསལ་ གི་སྐོར་ལས་དུམ་གྲ་རེ་ཞུ་བ་ཅིན་འདི་ནང་ལུ་གནམ་མེད་ས་མེད་ཞུ་མ་ཚུགས་པའི་གནས་སྟངས་ཡོདཔ་བཟུམ་སྦེ་ད་ང་བཅས་ཀྱིས་དེ་སྦེ་འབད་དོ། ད་འབད་བ་ཅིན་དེ་སྦེ་འབད། ད་མ་འབད་མ་ཚུགས་པ་ཅིན་དེ་སྦེ་འབད་མ་ཚུགས། དེ་བཟུམ་གྱི་དྭངས་གསལ་འདི་མིན་འདུག་ཟེར་མི་འདི་ང་བཅས་གོ་དོ། ད་ཨ་ནི་ཅིག་གསུང་གནང་། ལགས་སོ་ལགས། ད་ད་ལྟོ་གི་དྲི་བ་གི་ལན་མ་ཞུ་བའི་ཧེ་མ་ལགས། ད་བདག་སྐྱོང་འགོ་དཔོན་དང་ད་དམངས་མི་གིས་ཞུ་མི་གི་ཁ་སྐོང་ཞུ་དྲག་ཞུ་བ་ཅིན་ལགས། ང་བཅས་ནཱ་ལས་ཕར་ང་བཅས་འཆར་གཞི་བརྩམས་ཏེ་གཞུང་ལུ་ཞུ། ཏེ་གཞུང་ཁ་ཐུག་ལས་ཏེ་གཞུང་དང་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཁ་ཐུག་ལས་ད་ང་བཅས་རྒེད་འོག་ལུ་མ་དངུལ་གནང་འབདཝ་ད་ལུ་ང་བཅས་ཀྱིས་ཏེ་མ་དངུལ་གནང་མི་འདི་ཚུ་ཏེ་ང་བཅས་ཀྱིས་ཏེ་འཕྲོ་བརླག་མ་འགྱོ་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ང་བཅས་ཀྱིས་ལེགས་ཤོམ་སྦེ་ར་ང་བཅས་ཀྱིས་རོགས་གཞུང་ལས་གནང་མི་འདི་ཚུ་གིས་ཏེ་འཕྲོ་བརླག་མ་བཏང་པར་སྦེ་ང་བཅས་ཀྱི་མི་སེར་ལུ་ཕན་ཐབས་ཀྱི་དོན་ལུ་རྩ་འགེངས་ཏེ་ར་འབད་དེ་གིས་སྦེ་ཏེ་མ་དངུལ་ལས་ཐད་ལས་འབད་དེ་འབད་རུང་ཏེ་ལོག་སྟེ་སྦེ་གཞུང་ལུ་ཚར་གཅིག་ཡང་མ་འགྱོ་ཟེར་ཞུ་ནི་ལགས། དུས་ཅི་འབདཝ་ད་ལུ་ང་བཅས་ཀྱི་ནད་ཡམས་ཀྱི་སྐོར་ལས་ཨ་ཙི་སྟབས་མ་བདེཝ་ཐོན་ཏེ་གིས་འབདཝ་ད་ལུ་ཅ་ཆས་འདི་ཚུ་མ་ཐོབ། ཨ་ནི་འབདཝ་ད་ལུ་གྲུབ་འབྲས་ཐོན་མ་ཚུགས་པའི་སྒང་ལས་ཏེ་མ་དངུལ་ཨ་ཙི་རེ་ལོག་འགྱོ་དགོཔ་ཐོན་སྲིད་ཟེར་ཞུ་ནི། ཐབས་ར་མིན་འདུག་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ལཱ་མ་འབད་བར་ད་ལཱ་འབད་ཡི་ཟེར་བཟོ་བཞག་པ་ཅིན་འདི་མི་བཏུབ་ལགས། ཏེ་ང་བཅས་ཀྱིས་ལྟ་བཤལ་འབད་མི་དང་དབྱེ་ཞིབ་འབད་མི་རོགས་རྫོང་ཁག་ཁ་ཐུག་ལས་གཞུང་གི་ཁ་ཐུག་ལས་ཨ་ནི་འབདཝ་ད་ལུ་ང་བཅས་ཀྱིས་མ་འབད་བར་འབད་ཡི་ཟེར་ཤོབ་ཞུ་ནི་འདི་ང་བཅས་ཀྱིས་མི་བཏུབ་ཟེར་ཞུ་ནི་ལགས། ང་བཅས་ཕྲང་སྟེ་ར་ཞུ་དགོ། ང་བཅས་འབྲུག་རྒྱལ་ཁབ་ཀྱི་མི་སེར་ཨིན། འབྲུག་རྒྱལ་ཁབ་ཀྱི་ནང་མི་གི་སྲིད་བྱུས་དང་ལམ་ལུགས་འདི་ང་བཅས་ཀྱིས་ལག་ལེན་འཐབ་དགོ་ལགས། གུས་ཞབས་འབད་དགོ། བརྩི་བཀུར་འབད་དགོ་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ཏེ་ད་ལྟོ་ཚུན་ཚོད་སྟབས་མ་བདེཝ་མ་ཐོན་ལགས། དུས་ཅི་འབདཝ་ད་ལུ་ཨ་ཙི་ཅིག་ནད་ཡམས་ཀྱི་ཏེ་བརྟེན་ཏེ་གིས་སྦེ་ཨ་ཙི་ཅིག་སྟབས་མ་བདེཝ་ཐོན་ཏེ་གིས་སྦེ་ཏེ་མ་དངུལ་ཏེ་ལེ་ཤ་འདི་མ་འགྱོ་ལགས། ཏེ་ཨ་ཙི་རེ་དུམ་གྲ་རེ་དུམ་གྲ་རེ་ཏེ་ང་བཅས་སྟབས་མ་བདེཝ་ཨ་ནི་སྦེ་གཞུང་ལུ་ཕུལ་དགོཔ་བྱུང་ཡི་ཟེར་ཞུ་ནི་ལགས། ད་ནཱ་ད་ཅི་གི་དྲི་བ་ཨ་ནི་འབདཝ་ད་ལུ་ད་མི་སེར་འདི་ཚུ་གིས་མ་པ་གཞན་རྒེད་འོག་ནང་ག་དེ་སྦེ་ཡོད་ག་མ་ཤེས་ལགས། ད་ང་བཅས་རྒེད་འོག་ནང་ལས་ཏེ་ད་ལྟོ་འདི་ང་བཅས་ཀྱིས་དྭངས་གསལ་འབད་དོ་བཟུམ་ཅིག་ར་ཨིན་ཟེར་ཞུ་ནི་ལགས། ང་བཅས་ཁ་ཐུག་ལས་ང་བཅས་ཀྱིས་དབང་ཚད་བཟུང་སྟེ་གིས་སྦེ་ང་བཅས་ག་མནོ་མི་འདི་ང་བཅས་ཀྱིས་ད་ལྟོ་ཕུད་རྡོག་ཅིག་ཡང་མ་འབད་ཟེར་ཞུ་ནི་ལགས། ང་བཅས་ཀྱིས་ལཱ་འབད་དགོཔ་ཐོན་ཏེ་འབད་རུང་ཏེ་མ་དངུལ་ལྷག་ལུས་ལུས་ཏེ་འབད་དེ་འབད་རུང་ཏེ་མ་དངུལ་ཕར་ཚུར་འབད་དགོ་སྟེ་འབད་དེ་འབད་རུང་ང་བཅས་བདུན་ཕྲག་ཞལ་འཛོམས་ཚོགས་ཏེ་བདུན་ཕྲག་གི་ཞལ་འཛོམས་ཀྱི་གྲོས་ཆོད་དང་བསྟུན་ཏེ་གིས་སྦེ་ཏེ་ང་བཅས་ལག་ལེན་འཐབ་ཨ་ནི་སྦེ་འབད་དོ་ཟེར་ཞུ་ནི་ལགས། ཏེ་ཨིང་གི་ནང་ལས་འབད་བ་ཅིན་མ་དངུལ་ཕར་ཚུར་ཏེ་བརྡབ་དགོ་པས། རི་ཨེ་པོ་རེ་ཤཱན་ཟེར་སླབ་མས་པ་ལགས། ད་རི་ཨེ་པོ་རེ་ཤཱན་འབདཝ་ད་ལུ་ང་བཅས་ཀྱིས་འདི་ག་ར་ང་བཅས་ཀྱིས་གྲོས་བསྟུན་འབད་དེ་ང་བཅས་ཀྱི་རྒེད་འོག་ཚོགས་སྡེ་གི་འཐུས་མི་འདི་ཚུ་གིས་ད་གྲོས་ཆོད་བཏོན་པ་ཅིན་རྐྱངམ་ཅིག་ང་བཅས་ཀྱི་རྒེད་འོག་གི་ཚོགས་སྡེ་གི་གྲོས་ཆོད་དང་རྐྱངམ་ཅིག་ང་བཅས་ཀྱིས་མར་རྫོང་ཁག་རྩིས་འཛིན་ནང་ལུ་ཕུལ་སྦེ་སྦེ་ང་བཅས་ལག་ལེན་འཐབ་དོ་ཟེར་ཞུ་ནི་ལགས། ང་བཅས་ནཱ་རྒེད་འོག་ཚོགས་སྡེ་གི་ཁ་ཐུག་ལས་ང་བཅས་ཀྱིས་ཏེ་ཨ་ནི་ཆ་ནི་མེད་པ་ཅིན་ང་བཅས་ཀྱི་རྒེད་འོག་གི་ཁྲི་འཛིན་ཅིག་ཨིན་ཟེར་ང་བཅས་དབང་ཚད་ལོག་སྤྱོད་ཀྱི་ཐོག་ལས་འདི་ང་བཅས་ཀྱིས་རྩ་དང་པོ་ལས་འབད་ནི་མེད་ཟེར་ཞུ་ནི་ལགས། དེ་འབད་དེ་འབད་རུང་མ་འོངས་པ་ལུ་ང་བཅས་སྟབས་མ་བདེཝ་ཐོན་འོང་ལགས། ང་བཅས་ཀྱི་སྟབས་མ་བདེཝ་འདི་ང་བཅས་ཀྱི་རྒེད་འོག་གི་ཨ་ནི་རྒཔོ་སྦེ་དགོངས་ཞུ་སྟེ་འབད་རུང་འབད་དེ་འབད་རུང་ང་བཅས་མ་ཤི་ཚུན་ཚོད་འདི་ང་བཅས་རྒྱལ་ཁབ་ནང་ར་སྡོད་དགོ་ལགས། ཁྲིམས་འདི་ང་བཅས་ཀྱི་འབྲུག་པའི་ཁྲིམས་ཀྱི་འོག་ལུ་ར་ང་བཅས་ཀྱིས་སྡོད་དགོ་ལགས། ཨ་ནི་འབདཝ་ད་ལུ་ཏེ་ཤུལ་ལས་སྟབས་མ་བདེཝ་ཐོན་མི་འདི་ཚུ་ཡང་འདི་དཀའ་ངལ་སེལ་དགོ་ལགས། ཨ་ནི་འབདཝ་ད་ལུ་ད་ལྟོ་ང་བཅས་ཀྱིས་དབང་ཚད་ཡོད་ཟེར་འབད་ད་པ་ཅིན་ཤུལ་ལས་ང་བཅས་ཀྱིས་ཨ་ནི་སྟབས་མ་བདེཝ་ཐོན་པ་ཅིན་ང་བཅས་ཀྱིས་ཨ་ནི་འདི་ལཱ་བཏང་འོང་ལགས། ཨ་ནི་འབདཝ་ད་ལུ་ང་བཅས་ད་ལྟོ་ལས་ར་ང་བཅས་ཀྱིས་ལམ་ཧིང་སངས་ས་སྦེ་མ་སེལ་བ་ཅིན་ལགས། བར་ན་ཁོ་ལུ་རྩྭ་དང་རྡོ་རྩང་དང་རྡོ་ཡོད་པ་ཅིན་རེ་ཅིག་སྐབས་ཨ་ནི་འགྱོ་ནི་མས་པ་ལགས། ཨ་ནི་རྐངམ་འདི་ཐོགས་ཏེ་འགྱོ་སྦེ་ཏེ་འབོབ་རི་འགྱོ་སྦེ་ཡང་ཅིན་ཨ་ནི་སོ་ཅིག་འབད་འོང་ག་མ་ཤེས་ལགས། ཡང་ཅིན་ཨ་ནི་མགུ་ཏོ་ཅིག་བཀྲུམ་ག་མ་ཤེས་ལགས། ཨ་ནི་འབདཝ་ད་ལུ་ཨ་ནི་བཟུམ་སྦེ་ཉེན་ཁ་འདུག་ཟེར་ཞུ་ནི་ལགས། ཨ་ནི་འབད་བའི་སྒང་ལས་འདི་ང་བཅས་ཀྱིས་ཕྱག་ཞུ་བའི་སྐབས་ལུ་འདི་ང་བཅས་ཀྱིས་དྭངས་གསལ་སྦེ་ཧིང་སངས་ས་སྦེ་ཏེ་ཚོགས་པ་འདི་ཚུ་ང་བཅས་ཀྱིས་བསྟུན་གྲོས་འབད་བའི་སྐབས་ལུ་ཚོགས་པ་འདི་ཚུ་ང་བཅས་ཞུ་དོ་ལགས། ཨ་ནི་མི་སེར་འདི་ཚུ་ཨ་ནི་སྦེ་སླབ་དགོ་མས་ཟེར། ཨ་ནི་སྦེ་འབད་དགོ་མས་ཟེར། ཨ་ནི་འབདཝ་ད་ལུ་ང་བཅས་ཚོགས་པ་འདི་ཚུ་ཁ་ཐུག་ལས་འབད་དེ་འབད་རུང་ཨ་ནི་སྦེ་འབད་དོ་ཟེར་ཞུ་ནི་ལགས། ཨིན་དེ་ར་འབད་རུང་རེ་ཅིག་སྐབས་ལ་ལུ་ཅིག་གིས་ད་ཅི་ཞུ་དོ་བཟུམ་སྦེ་ལགས། སངས་མ་རྒྱས་སེམས་འབད་ནི་འདི་གིས་ནང་འཁོད་ནང་ག་ར་ང་བཅས་ཀྱི་ལུས་ངག་ཡིད་གསུམ་ལ་ནི་སེམས་ཨ་ནི་དུག་གསུམ་ཟེར་སླབ་ནི་འདུག་པ་ལགས། ཨ་ནི་འདི་གིས་ལ་ལུ་ཁ་བཏང་བཏང་ལགས། ལ་ནི་ལ་ལུ་ཁ་བཏང་བཏང་ལགས། ཁ་བཏང་ནི་འདི་རང་བཞིན་ཨིན་ལགས། མི་སེར་འདི་ཚུ་ག་ར་རང་གི་ཕམ་སྤུན་ཆ་ཅིག་གི་བུ་ཕམ་ཅིག་ལུ་ཨ་ལུ་དྲུག་ཡོད་པ་ཅིན་ཏེ་གོ་ལ་རེ་རེ་ཉོ་བྱིན་ཏེ་འབད་རུང་ཨ་ནི་ཨ་ལུ་བཀྲ་མ་ཤིསཔ་འདི་གོ་ལ་ཧེ་མ་འབད་ད་པ་ཅིན་ང་འདི་ལེགས་ཤོམ་མ་བྱིན་ཟེར་ཨ་ནི་ཁ་བཏང་འོང་ལགས། ཨ་ནི་འདི་ཁ་བཏང་བའི་གཞི་ཅིག་ར་ཨིན་ཟེར་རང་བཞིན་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་འདི་ང་བཅས་ཀྱིས་ཨ་ནི་དྭངས་གསལ་སྦེ་ར་དྭངས་གསལ་ཐོག་ལས་ར་འབད་དོ་ཟེར་ཞུ་ནི། ད་ལྟོ་ཚུན་ཚོད་ང་བཅས་ཀྱིས་དྭངས་གསལ་མེད་པའི་འདི་སྟབས་མ་བདེཝ་མ་ཐོན། ད་ལས་ཕར་ར་ཨིན་དེ་ར་འབད་རུང་ང་བཅས་ཀྱིས་དྭངས་གསལ་མེད་པའི་གི་སྔོན་ལས་ཀྱི་ཐོག་ལུ་འདི་ང་བཅས་ཀྱིས་སྟབས་མ་བདེཝ་འདི་མ་ཐོན་མ་པ་མ་དང་པོ་ལས་ར་མི་ཐོན་འོང་ཟེར་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ཏེ་ཁྲི་འཛིན་ཁ་ཐུག་ལས་མ་བཏུབ་བཏུབ་སྦེ་ར་མི་མང་ལུ་ཁ་གསལ་ཏོག་ཏོ་སྦེ་ར་ཞུ་གནང་སྟེ་ཏེ་མ་པ་ཕྱག་ལཱ་གནངམ་ད་ལུ་འཐུས་ཤོར་འཐུས་ཤོརཝ་ད་ལུ་ཁ་བཏང་མི་རེ་རེ་གཉིས་ཏེ་ཐོན་འོང་ལགས། ད་ཨ་ནི་འབདཝ་ད་ལུ་ཏེ་མ་པ་ཐུགས་བསྐྱེད་ལེགས་ཤོམ་སྦེ་གནང་ནུག། ཏེ་ཞལ་ལས་ལེགས་ཤོམ་སྦེ་ར་གསུངས་ཏེ་ཏེ་ཕྱག་ལཱ་དེ་སྦེ་ར་མཛད་དོ་འོང་ཟེར་གི་ཏེ་ང་བཅས་ནཱ་རྫོང་དཔོན་གྱི་མི་སེར་ཚུ་གིས་མཁྱེན་དོ། ད་ང་བཅས་ཀྱིས་ཏེ་བཤད་དགོ་པའི་ཁག་མི་ཆེ་ལགས། ཏེ་དེ་སྦེ་ད་ཨིནམ་འདྲཝ་ཅིག་འབད་བ་ཅིན་ད་ལས་ཕར་འབད་རུང་ཏེ་ནཱ་རྫོང་དཔོན་རྒེད་འོག་ནང་ལུ་ག་ར་ཕུན་སུམ་ཚོགས་ཏོག་ཏོ་སྦེ་འགྱོ་དོ་ཟེར་ར་འགོ་བཙུགས་ཞིནམ་ལས་ད་ལྟོ་ཚུན་ཚོད་ནང་དེ་སྦེ་ར་གསུང་གནང་སྟེ་ག་ར་ཏེ་ད་ལས་ཕར་ལེགས་ཤོམ་འགྱོ་འོང་མནོ་བའི་གི་རེ་བ་འདི་ང་བཅས་ཁ་ཐུག་ལས་དེ་སྦེ་བསྐྱེད་དོ་ཟེར་ཞུ་ནི་དང་གཅིག་ཁར་ཏེ་ད་རེས་ཏེ་ང་བཅས་ཀྱི་རྫོང་དཔོན་རྒེད་འོག་ནང་གི་ཏེ་རྒེད་འོག་གོང་འཕེལ་གྱི་བསྐྱར་ཞིབ་ཀྱི་ལས་རིམ་འདི་དེ་ཅིག་སྦེ་མཇུག་བསྡུ་ཡི། ཏེ་ད་གཅིག་ཁར་ཏེ་ནཱ་ཁྲི་འཛིན་འོགམ་བདག་སྐྱོང་སོ་ནམ་རྒྱ་སྐྱེད་འགོ་དཔོན་དེ་བཟུམ་སྦེ་ར་རོགས་ནཱ་སྤྱི་འོག་ཚུ་ནང་ལས་བྱོན་མི་གི་ཏེ་ཚོགས་པ་ ག་ར་ལུ་ཏེ་ང་བཅས་རྒྱང་བསྒྲགས་ཁ་ཐུག་ལས་བཀའ་དྲིན་ཆེ། ཏེ་ལས་རིམ་གཟིགས་མི་ཡོངས་ལུ་ཡང་ག་ཅི་ཏེ་བཀའ་དྲིན་ཆེ་ཞུ་ནི་ལགས། བཀའ་དྲིན་ཆེ།